ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ནང་སྲིད་ལྷན་ཁག་འོག་གི་ཕྱི་མི་ནང་བཅུག་ལས་ཁུངས་ཀྱིས་ལྟ་བཤལཔ་ཚུ་གི་དོན་ལུ་བཅོལ་ཐམ་གྱི་ཞུ་ཡིག་བཙུགས་ནི་གི་ལམ་ལུགས་གསརཔ་ཅིག་བཟོ་སྟེ་ཡོད་མི་དེ་ད་རིས་སྒོ་འབྱེད་འབད་མི་དེ་གིས་ཏེ་ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་བཅོལ་ཐམ་གྱི་ཏེ་ཞུ་ཡིག་ཚུ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་ཨིན་པས། ཏེ་ལམ་ལུགས་དེ་ལྟ་བཤལཔ་ཚུ་ལུ་བཅོལ་ཐམ་གྱི་ཏེ་ཞབས་ཏོག་ཚུ་ཡར་དྲག་གཏང་ནི་གི་རྩིས་རྐྱབ་སྟེ་བཟོ་ཡོདཔ་ཨིན་མས། ལྟ་བཤལཔ་དང་ལྟ་བཤལ་ལས་སྡེ་ཚུ་གིས་བཅོལ་ཐམ་གྱི་ཞུ་ཡིག་བཙུགས་ནིའི་ལམ་ལུགས་གསརཔ་དེ་ད་རིས་ལས་འགོ་བཙུགས་ལག་ལེན་འཐབ་ཚུགས་ནི་ཨིན་མས། ལམ་ལུགས་འདི་ལུ་བརྟེན་ཕྱི་མི་ནང་བཅུག་གི་ཞབས་ཏོག་ཚུ་ཡར་དྲག་གཏང་ནི་གིས་མ་དོ་བར་བཅོལ་ཐམ་གྱི་ཞུ་ཡིག་བཙུགསཔ་ད་ལུ་དུས་ཚོད་ཡང་མར་ཕབ་འབད་ཚུགས་པའི་རེ་བ་འདུག། ཨིན་རུང་དེ་གིས་བཅོལ་ཐམ་གྱི་བྱ་རིམ་ནང་དུས་ཚོད་གཞུང་འབྲེལ་གྱི་ཉིནམ་ལྔ་དེ་ཅིག་འགོར་དོ་ཡོད་མི་ནང་ཁྱད་པར་མི་འོང་ནི་ཨིན་མས། རྒྱལ་ཁབ་ནང་ལུ་ལྟ་བཤལ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་པས་དེ་སྦེ་མཇལ་ཡི་ཟེར་ཞུ་ནི། ཨ་ནི་ང་བཅས་ར་ཕྱིའི་རྒྱལ་ཁབ་ལས་མགྱོནམ་འདི་ཚུ་ནཱ་བྱོན་སྦེ་འབདཝ་ད་ལུ་ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་ད་བི་ཟ་གི་པོརོ་སེསི་འདི་ཚུ་ཨིན་པས། ཨ་ནི་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ཐ་ན་ལུ་ཏེ་མི་ག་བཟུམ་ཅིག་གིས་ར་ཏེ་དེ་ནང་ལུ་ལག་ལེན་འཐབ་སྟེ་ར་འབད་དེ་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་དེ་སྦེ་དགོ་པས་ཟེར་ཏེ་ང་བཅས་ཀྱི་དམིགས་ཡུལ་འདི་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ཏེ་ད་རེས་ཀྱི་རིམ་ལུགས་གསརཔ་འདི་ནང་ལུ་ཏེ་ང་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁེ་ཕན་སྦོམ་སྦེ་ར་མཐོང་ཅི་ཟེར་ཞུ་ནི་ལགས། ལམ་ལུགས་འདི་ནང་ཞུ་ཡིག་བཙུགས་ནིའི་བྱ་རིམ་དང་ཞུ་ཡིག་གི་གནས་ཚད་བལྟ་ནི་དེ་ལས་ཏི་རུ་ལོག་ལེན་ནིའི་བྱ་རིམ་ཚུ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། གཅིག་འདི་ང་བཅས་ཨོ་ཊོ་མེ་ཤཱན་ལགས། ཏེ་ང་བཅས་ཀྱི་ལམ་ཡིག་པཱསི་པོརཊ་འདི་ང་བཅས་ཀྱི་ཏེ་སིསི་ཊེམ་ནང་བཙུགསཔ་ཅིག་ར་ཏེ་སིསི་ཊེམ་གྱིས་སྦེ་ཨོ་ཊོ་པིག་སྦེ་ཨོ་ཊོ་མེ་ཤཱན་ཨོ་ཊོ་མེ་ཊེཌ་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་རི་ཕཱནཌ་ཚུ་མི་རི་ཕཱནཌ་འབད་བའི་སྐབས་ལུ་ཏེ་ཧེ་མ་བཟུམ་ཅིག་འབད་བ་ཅིན་ཁོང་ར་ཏེ་ལྟ་བཤལ་དང་འབྲེལ་བའི་གི་ཞབས་ཏོག་ཕུལ་མི་འདི་ཚུ་ད་ཏེ་རྐང་ཐང་བཙུགས་སྦེ་ར་ཏེ་ནཱ་ང་བཅས་ཡིག་ཚང་ནང་ལུ་ཁོང་ནཱ་བྱོན་དགོ་ཟེར་ཞུ་ནི་ལགས། ད་ནཱ་ལས་ཕར་ད་རིམ་ལུགས་འདི་གིས་ཏེ་ཁོང་ར་ནཱ་རྩ་ལས་ར་བྱོན་མ་དགོ་པར་ག་ར་ཏེ་ཞབས་ཏོག་ག་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ཞབས་ཏོག་ལག་ལེན་འཐབ་མི་ཚུ་ལམ་ལུགས་གསརཔ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་ཚུགས་སྟབས་མ་བདེཝ་ཐོན་མ་བཅུག་ནིའི་དོན་ལས་ལམ་ལུགས་རྙིངམ་འདི་ཡང་ད་རེས་ཀྱི་ཟླ་མཇུག་ཚུན་ཚོད་ལག་ལེན་འཐབ་སྟེ་ར་བཞག་འོང་ཟེར་ཨིན་མས། ཏེ་ཕྱི་མི་ནང་བཅུག་ལས་ཁུངས་དང་འཁྲིལཝ་ད་ལམ་ལུགས་འདི་ཡང་གཞུང་གིས་ལོ་ལྟར་བཞིན་དུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གི་འགག་སྡེ་གིས་དམ་ཕུ་སློབ་གྲྭ་ལྟེ་བའི་འོག་ལུ་ཡོད་མི་ཧིན་དུའི་ལྷ་ཁང་ནང་ལས་ཏེ་ཞལ་འདེབས་ཀྱི་སྒྲོམ་གཉིས་ཨརཝ་བརྐུ་ཡོད་པའི་དོགས་པ་ལུ་ཕོ་སྐྱེས་གཉིས་བཟུང་ནུག། ཏེ་བྱ་ངན་དེ་གཟའ་ཟླཝ་གི་ཕྱི་རུ་བྱུང་ཡོདཔ་ཨིན་པས། ཏེ་ཞལ་འདེབས་ཀྱི་སྒྲོམ་གཉིས་ཀྱི་ནང་ལུ་ཏི་རུ་ག་དེ་ཅིག་ཡོད་ག་ཏན་ཏན་མི་ཤེསཔ་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་གཟའ་ཟླཝ་གི་ཚེ་ལྷ་ཁང་འདི་ནང་ལུ་ཏེ་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཞིནམ་ལས་མི་ཚུ་ཕྱི་རུ་ཆུ་ཚོད་10ལུ་ཁ་གྱེས་ཡོདཔ་ཨིན་པས། ཏེ་གཟའ་མིག་དམར་གྱི་དྲོ་པ་ལྷ་ཁང་གི་སྦོ་ལོགས་ཁར་སྡོད་མི་ཅིག་གིས་ཞལ་འདེབས་ཀྱི་སྒྲོམ་ཚུ་ལྷ་ཁང་གི་ཕྱི་ཁར་མཐོང་ནུག་ཟེར་ཨིན་པས། གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་པས། བསམ་རྩེ་ལུ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཏེ་ཚར་ལེ་ཤ་ཅིག་ར་ཉམས་བཅོས་འབད་དེ་ཡོད་རུང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་པས། དེ་གིས་སྦེ་ནོར་རྒྱས་གླིང་ཤིང་འབྲས་སྒང་དང་ཆུ་སྲིན་སྒང་སྒྲ་མི་ས་སྤྱི་འོག་གི་ཁྱིམ་གུང་པ་300ལྷགཔ་ཅིག་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། ཏེ་སྤྱི་འོག་འདི་ཚུ་ནང་གི་མི་ཚུ་ཏེ་ཉིནམ་ཨ་རྟག་ར་ལམ་འདི་ཁ་ལས་རྒྱུན་འགྲུལ་འཐབ་དོ་ཡོདཔ་ལས་དམིགས་བསལ་གྱིས་ཏེ་གློ་བུར་གྱི་གནད་དོན་རེ་ཐོན་པའི་སྐབས་ལཱ་ཁག་བཏང་སྟེ་འདུག། ཀི་ལོ་མི་ཊར་4ལྷགཔ་ཅིག་འབད་མི་རྒེད་འོག་ལྟེ་བའི་ལམ་འདི་ལོ་དག་པ་ཅིག་གི་ཧེ་མ་རྐྱངམ་ཅིག་ཉམས་བཅོས་འབད་ཡོད་རུང་ད་རེས་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ལམ་འདི་དང་འདི་རྩི་ནག་དང་རྩི་ས་ཚུ་སྤོ་འགྱོ་སྟེ་ཡོདཔ་ལས་ཧོ་ཀ་ཚུ་སྦོམ་སྦེ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། यता बस्ने सर, बाटो राम्रो भए त राम्रै हो नि सर, बाटो खत्तम भएर सर, अन्त। ང་བཅས་ཀྱི་གཡུས་ཁར་ལམ་ལེགས་ཤོམ་ཅིག་ཡོད་པ་ཅིན་སྟབས་བདེ་ནི་མས། ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་དམིགས་བསལ་གྱིས་ར་སྣུམ་འཁོར་ཆུང་ཀུ་བཏང་མི་ཚུ་གིས་ང་བཅས་ཀྱི་གཡུས་ཁར་འོང་མི་བཏུབ་པས། དེ་གིས་སྦེ་ཚབས་ཆེན་གྱི་གནས་སྟངས་རེ་ཐོན་པའི་སྐབས་སྣུམ་འཁོར་མི་ཐོབ་པས། མ་གཞི་ལམ་འདི་ཚར་ལེ་ཤ་ཅིག་ར་ཉམས་བཅོས་འབད་ཡོད་རུང་ཕན་ཐོགས་མ་ཚུགས་པར་ཡོད། खत्तम भएर। त त्यही सालैपिच्छे काम गर्दा नि सर, त्यो बाटो कहिले राम्रो नहुँदो रहेछ। ག་རི་ཆུང་ཀུ་འདི་ཚུ་འགྱོ་ནི་འདི་འགྱོ་ཐེབས་པས་ལགས། ཏེ་ཨིན་དེ་ར་འབད་རུང་མེདཔ་འདི་འགྱོ་དོ་འོང་ལགས། ད་ལཱ་ཁག་རྐྱབ་དོ་འོང་མས་ཟེར། ད་ང་གི་མཐོང་སྣང་ལུ་འབད་རུང་ད་ག་རི་སྦོམ་འདི་ཙམ་ཅིག་ཨ་ཙི་རེ་ཐལ། ད་རིས་སྐབས་ཅིག་འབད་བ་ཅིན་ཏེ་ཆུང་ཀུ་འདི་ཚུ་འདི་ལཱ་ཁག་ར་རྐྱབ་མས་ཟེར་ཞུ་ནི། ཏེ་ཏེ་ད་ངེའི་ཆ་རོགས་འདི་ཚུ་ག་རི་བདའ་མི་འདི་ཚུ་ཡང་ད་ཡར་དང་མར་དོ་འགྲུལ་གནམ་མེད་ས་མེད་འབད་ནི་མེད་ལགས། ཨ་ནི་ག་རི་ཆུང་ཀུ་འདི་མེདཔ་འགྱོ་འོང་ཟེར་མནོ་སྟེ། बाटोहरू अब बनाएको एक साल। འཁོར་ལམ་འདི་ཉམས་བཅོས་འབད་ཡོད་རུང་མཇུག་བར་ར་མེདཔ་ཐལ་འོང་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འབད་ནི་ནང་ལཱ་ཁག་བཏངམ་མས། དེ་བཟུམ་སྦེ་གསོ་བའི་གཞི་རྟེན་སྨན་ཁང་ནང་འགྱོ་ནི་གི་དོན་ལས་ཡང་ལམ་འདི་ལག་ལེན་འཐབ་དགོ་དོ་ཡོདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་སྟབས་མ་བདེཝ་ཐོནམ་མས། དེ་གིས་སྦེ་གནམ་བྱཱར་གྱི་ཆར་ཆུ་ལས་བརྟེན་ལམ་འདི་མེདཔ་ཐལ་ནི་ལས་བཀག་ནི་གི་དོན་ལུ་ཆུ་གཡུར་དང་རྩིགཔ་ཚུ་ལེགས་ཤོམ་སྦེ་ར་རྐྱབ་དགོཔ་འདུག། राम्रो भइदियो भने चाहिँ हुन्थ्यो होला भनेर। པདྨ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་ལམ་འདི་ཉམས་བཅོས་འབད་ཡོད་རུང་གནས་སྟངས་སྐྱོ་དྲགས་ཐལ་མི་འདི་སའི་ཆགས་ཚུལ་ལས་བརྟེན་ཏེ་ཨིན་མས་ཟེར་བཤད་ཅི། དེ་ཡང་རྒེད་འོག་གིས་བཀོད་མི་ནང་ལམ་འདི་སེལ་བའི་སྐབས་མི་ལ་ལུ་ཅིག་གིས་ཁོང་རའི་ས་གཞི་ཚུ་བྱིན་མ་བཏུབ་མི་ལུ་བརྟེན་ལམ་འདི་གྱེན་ཛ་དྲག་གུ་ལས་ཕར་སེལ་དགོཔ་ཐོན་ཡི་ཟེར་ཨིན་མས། དེ་མ་ཚད་ད་རེས་སྤྱི་འོག་ཚུ་གིས་སོ་ནམ་ཞིང་ལམ་གཉིས་ནང་རྡོ་རུག་གཞིབ་ནི་གི་ལཱ་ཚུ་འབད་མི་དེ་གིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འདི་ཕྱིས་ཏེ་ཡོདཔ་ཨིན་མས། དེ་ཡང་རྡོ་རུག་གཞིབ་ནི་གི་ལས་འགུལ་ནང་ལཱ་འབད་མི་སྣུམ་འཁོར་ཆེ་བ་ཚུ་གིས་ལམ་འདི་ལག་ལེན་འཐབ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་འདི་འོས་འབབ་ར་མ་འདུག་ཟེར་བཤད་ཅི། ཨིན་རུང་ད་རེས་རྡོ་རུག་གཞིབ་ནི་གི་ལས་འགུལ་འདི་མཇུག་བསྡུ་སྟེ་ཡོདཔ་ལས་རྒེད་འོག་ལྟེ་བའི་ལམ་འདི་ཉམས་བཅོས་ཀྱི་ལཱ་ཚུ་མགྱོགས་པ་ར་ལོག་འགོ་བཙུགས་ནི་སྦེ་འདུག། ཏེ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཡང་འགྲོ་སོང་དངུལ་ཀྲམ་འབུམ་དགུ་བཏང་སྟེ་སྤྱི་ལོ་2006ལུ་སེལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་29ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མངོན་སྤྱོད་དྲག་ལས་ཀྱི་དོ་རིམ་འབད་ནི་དང་མགྱོནམ་སྟོང་ཚོགས་ཕུལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྩལ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6དང་སྐར་མ་49ལས་བཟང་པོའི་གི་ཁར་ལུ་མར་ངོའི་དུས་བཟང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མིའི་ཚོགས་བརྒྱ་ཕུལ་ནི་རྒྱལ་བའི་གསུང་རབ་ལྷག་ནི་དང་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསར་པའི་ནང་འཛུལ་ནི། དགོངསམ་མ་ཁྲེལ། ཏེ་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཚུ་ལེགས་ཤོམ་འདུག། དེ་བཞིན་རྒྱུ་ནོར་ཕྱི་ཁར་བཙོང་ནི་དང་ཏེ་འཛོམས་འདུ་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གཟའ་སྐར་བཟང་ངན་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་173037་དང་བདག་སྐྱོང་ལས་རོགསཔ་དང་གཅིག་ཁར་17755313་དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝ་ལུ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། ལུ་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བའི་ཤེས་ཅིག་འོང་ལུ་སྦེ། དེ་འབདཝ་ད་ལུ་སྦེ་འདི་འབད་ནི་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལུ་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589꩷་དང་7715890꩷་175159꩷ 7510꩷་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་176꩷་1135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། It is important to remember that mental and physical health issues are the same, and both must receive appropriate medical intervention and care. We must put in every effort and all possible means to provide timely intervention and services to support the well-being of our people. national priority it deserves. ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་ཞིནམ་ད་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ད་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར་ག་ཅི་འབད་མ་བཏུབ་བཟུམ་སྦེ་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་སྦེ་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གིས་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩིས་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩི་ཐངས་ཅིག་ལགས། ལགས། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་ཁྱོད་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་པ་སྦེ་ལགས། ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་རྩི་ནི་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་ཏེ་ལོ་རྟགས་ཁོ་ར་ཕར་ཚེས་འཛིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་དེ་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་དེ་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ད་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་དེ་གིས་ད་ཨ་ནི་ལོ་ལུ་ཏེ་དབང་བྱེད་པས་ཟེར་མས་པ་ལགས། ད་ཨ་ནི་འབད་ནི་དེ་གིས་ཏེ་ང་བཅས་ཀྱི་ཏེ་ལོ་ན་དེ་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་དེ་དབྱིན་ལོ་2024དེ་ ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་ཟླ་ན་དང་ལོ་ན་དེ་ལས་ཞག་ན་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་ས་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་ར་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་མི་སེར་མང་ཤོས་ཅིག་གིས་ར་ད་2024 དང་25 གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ན་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024 དང་25 གི་ལོ་ནང་ལུ་ཏེ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་ར་གི་ཧེ་མ་ད་སྔོན་དང་ཕུ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱིས་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ན་འདི་ཕོག་ཅི། ཏེ་ལོ་ན་འདི་ཕོག་ཅི་བ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གི་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱི་ལོ་ན་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱི་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེའི་ཚེ་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ན་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ན་ཕོག་ཆི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་འབད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ན་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ན་ཕོག་ཆིཝ་ཨིན་པས། ཏེ་ཕོག་ཆི་བ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ན་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ན་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་པས་མེན་པར་ཞིན་ན་ཁོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་འདི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་འདི་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་འདི་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་འདི་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་སྐྱེལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་བྱང་ཤོས་སྦེ་ཏེ་ཁྱིམ་རམ་འདི་ནང་གི་མི་རབས་ཆད་ཏེ་བྱང་ཤོས་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲིས་བལྟཝ་ད་ལུ་ད་འདི་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཁོང་འདི་གང་ཏེ་ལོ་ན་ཕོག་པའི་གི་སྐབས་ལུ་ཁོང་གིས་ཨ་ནི་འདི་ཁྱིམ་འདི་རྐྱབ་ཅི་པ་ཟེར། ཏེ་ཨ་ནི་རྐྱབ་ནི་འདི་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད། ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེད་ཟེར་ཞུ་ནི་ལགས། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་འདི་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་འདི་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་ཡང་རབ་དང་འབྲིང་ཐ་མ་ཟེར་ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024 དང་25 གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་སྤུ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024དང་25པོ་འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུང་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་བླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་ལགས། དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་བླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་ལྡོག་ཐབས་སྦེ་འབད་མི་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤེས་ཅི། ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་ས་ཅིག་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་ལྡོག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ལགས། ཧེ་མ་ལས་ས་བླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་པ་སྨོ་ཤིག་ལགས། ག་དེ་ཅིག་སྦེ་ས་བླང་རྟེན་འབྲེལ་རྩིས་མ་ཚུགས། ལགས། སོ་སོ་གི་ལཱ་དང་གཡོག་གིས་མི་ཁོམ་མས་པ་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས། ལ་ལུ་ཅིག་ས་བླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་ས་ཅིག་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་བའི་ལོ་རྒྱུས་ཨིན་ལགས། བཏུབ་ཟེར་ཨིན། ཏེ་ལྡོག་ཐབས་ག་བཟུམ་ཅིག་ཡོད་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་བླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅིག་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་བླང་ཅིག་འབད་ནི་ཡོད་ཟེར། ལགས། ཏེ་ས་བླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་བླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་བླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་ས་ཅིག་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་ཡང་མེད་ཟེར་ཞུ། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་མས་པ་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་བླང་རྟེན་འབྲེལ་ཟེར་རྩིས་ཏེ་སྦེ་མ་འབད་བ་ཅིན་རྩ་དང་པོ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་སྦེ་འོང་ཏེ་མ་པ་ལ་ལུ་ཅིག་གིས་མ་དང་པོ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་ད་མི་མཐུན་མས། ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། དགྲ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡང་ལོ་ན་མེན་པའི་གི་སྐབས་སུ་འབད་ད་དེ་འབད་ས་ཅིག་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བ་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་དཔེ་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེ་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་བའི་གི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིབ་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིབ་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་ད་ཅོག་ར་གཅིག་ཨིན། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འགྱོ་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ས་ཅིག་རུང་གཟའ་སྐར་དང་དེ་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་འཕྲལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཐིག་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་ཅིག་འོང་ག་ང་བཅས་ཀྱིས་ཏན་ཏན་འདི་ སླབ་མི་ཤེས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ས་ཅིག་རུང་ཁྱད་པར་ག་ཡང་མེད་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚད་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་འདུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚད་ནི་འགོ་བཙུགསཔ་སྨོ་ལགས། ལགས་སོ། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ན་ཚདཔ་ཨིན་ཟེར། ཨིན་པས། ཏེ་ལ་ལུ་ཅིག་གིས་ཡང་ཚེས་གཅིག་ལས་ར་ཚདཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་གཅིག་ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་རའི་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞི་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་གཅིག་ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡང་ཚེས་གཅིག་ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩིས་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་སྦྱོང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་པ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་འབག་ཟེར་རྩི་ནི་འདུག་ལགས། ལོ་འབག་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་གཅིག་ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་འབད་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལང་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར་མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལང་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ཏེ་ཅོག་ར་འཐད་ག་ལགས། ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་གི་ནང་ན་ར་ས་ལང་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་འབད་ཟེར་ཞུ་རུང་ཏེ་བཟློག་ཐབས་ཡོད་ཟེར། བཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུངས་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ལགས། ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10པ་འདི་ནང་ལུ་ཏེ་ང་བཅས་ར་ས་ལང་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས་འབད་བ་ཅིན་ད་རུང་ཟླཝ་10པ་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩིས་ནི་ཡོད། ད་དཔེ་འབད་བ་ཅིན་ས་ལང་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་ལང་འབད་ནི་འདྲཝ་ཅིག་ད་ཟླཝ་10པ་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10པ་འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་ལང་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་ལ་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་ལང་རྟེན་འབྲེལ་གྱི་རྩིས་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10པ་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་མས། དེ་ལས་ད་ཟླཝ་11པ་འདི་ཚེས་གཅིག་ལས་འགོ་བཙུགས་ཏེ་ལོ་ན་ཤིཝ་མས། ཟླཝ་དགུ་པ་འདི་ཟླ་ནག་ཨིན་ཏེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་ལང་རྟེན་འབྲེལ་དང་ཚུ་འདི་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཟླ་ནག་སྒྲིབ་བཅོས་འབད་ཞིནམ་ལས། ལགས། ད་རེས་ཟླཝ་འདི། འོང་ལགས། ད་རེས་ཟླཝ་འདི། ཏེ་ཟླ་ནག་སྒྲིབ་བཅོས་འབད་ཞིནམ་ལས་ཏེ་དེ་ལས་ཟླ་ནག་འདི་ཟླ་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་ལང་རྟེན་འབྲེལ་ཚུ་རྩིས་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10པ་འདི་ད་ གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་ཕྱག་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ཟེར་ཅི་རུང་ཟླཝ་10འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ནག་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ཏེ་དེ་སྦེ་འབདཝ་ད་ལུ་ས་གླང་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པའི་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10འདི་ནང་ལུ་འདི་ཚུ་ག་ནི་སྦེ་ཡོད་སྲོལ་མིན་འདུག་ཟེར་ཞུ་ནི་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱིས་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ནག་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ནག་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ཟེར་ཅི་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ནག་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ནག་འདི་ལོ་ནག་མ་ཨིནམ་སྦེ་བཟོ་ཞིནམ་ད་ཨ་རྟག་གི་ལོ་ནག་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩི་བའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ཨིན་ལགས། དེ་བཟུམ་སྦེ་དར་ནག་འདི་ཕོག་སྟེ་འབད་དེ་འབད་ཟེར་ཅི་རུང་དར་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་དར་ནག་མེནམ་སྦེ་རྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་རྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ནག་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ནག་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་ཙ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགས་འོང་མས་པ་ལགས། ཏེ་ང་བཅས་ཀྱིས་ལོ་ནག་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གི་ས་གླང་རྟེན་འབྲེལ་འབད་དགོཔ་བཟུམ་མའི་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཏེ་ང་བཅས་ར་གི་མི་ཏེ་མནོ་རུང་མི་ཤེས་བྱ་སྤུ་རུང་མི་ཤེས་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ད་འདི་ཅིག་གསུངས་གནང་ཟེར། ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་སྦེ་ལོ་ནག་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལོ་ནག་འདི་བཟློག་མི་ཚུགས་ཟེར་གི་ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མེན་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བྱིས་པའི་རྩེད་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་དར་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་དར་ནག་གི་སྐབས་ཨིན་པས། ཏེ་དར་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་དར་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་དར་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་ཏེ་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ནག་དང་དར་ནག་གི་བར་ན་གུ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་དེ་གིས་སེམས་ཁ་ལུ་རྩ་དང་སྤུ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་ད་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག། ཨོ་ལགས། ད་འདི་ར་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ཏེ་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ལགས། ཐབས་ལམ་ཅིག་གསུངས་གནང་ལགས། འདི་ར་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། ཏེ་རོགས་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་དོ་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པས། ལྟ་བུ་ན་བུ་ར་ཁོང་གིས་ ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་བདག་ཧིང་ཅིག་འདུག་པ་ལགས། ཏེ་བློ་བདག་ཧིང་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་ཡང་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གིས་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་ཡང་མེད་ཟེར་མི་འདི། ལགས། ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱིས་ཟླ་ནག་ཟེར་ཁྱེད་ཀྱིས་ལོ་ནག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེད། ཏེ་ད་ལྟོ་ནཱ་ཟླ་ནག་དང་ལོ་ནག་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས་ལགས། ད་ཨ་ནི་ཏེ་ཕར་གཞུང་ལས་ཁ་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ནག་ལོ་ཟླ་ནག་ལོ་ཐོན་བཞག་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་གཏང་མནོ་ཞིནམ་ད་ཏེ་གསུངམ་འདི་མེན་མས་གསུངས་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11ལས་འགོ་བཙུགས་ཏེ་གིས་སྦེ་ཏེ་ལོ་ནག་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024འདི་ལོ་ནག་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ནག་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ནག་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱི་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེའུ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ནག་ཟེར། ཏེ་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཨ་ནི་མེའུ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་སྦེ་དེ་སྦེ་ཟེར་ཅི་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ནག་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་ཡང་མེད་ཟེར། ཏེ་ལོ་ནག་ཆེ་བའི་སྐབས་ལུ། ཆེ་བའི་སྐབས་ལུ་འདི་དང་འདྲ་ལགས། ལགས་སོ། བཟློག་ཐབས། ཏེ་འོ་ལགས། བཟློག་ཐབས་འདི་དང་འདྲ། ལོ་ནག་ཆེ་བའི་གི་སྐབས་ནང་ཁོ་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ལོ་ནག་དང་ལོ་ནག་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་ཟླ་ནག་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་ཟླ་ནག་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལ་བཅད་དེ་སྦེ་ཏེ་བཟང་མོ་མེན་པར་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་དགོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད། ལགས་སོ། འབད་བཏུབ་ཟེར་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་བསྐྱེད་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་ཅི་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ཡང་ག་ཡང་མིན་འདུག་པ་ལགས། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར་ཏེ་སྨོ་ལགས། འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་བུ་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024དང་25གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་ཅིག་ཅིག་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་བཀོད་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱིས་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་རྒྱག་དགོ་ཟེར་ལོ་གཉིས་ཅིག་ཅིག་ས་ར་ ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁ་ལུ་དར་ཁྱབ་ཡར་སོང་འདུག་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མས། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁ་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17003697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་སྦེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོས་ཊ꯭ꯔེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་171158900དང་7715890001751 0010ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 176010 དང་77457794 དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་མི་ནང་བཅུད་ལས་ཁུངས་ཀྱིས་བཅོལ་ཐམ་གྱི་ཞུ་ཡིག་བཙུགས་ནི་གི་ལམ་ལུགས་གསརཔ་ཅིག་བཟོ་སྟེ་ཡོདཔ་ལས་ལྟ་བཤལཔ་ཚུ་གིས་བཅོལ་ཐམ་གྱི་ཞུ་ཡིག་འདི་འཇམ་ཏོང་ཏོ་སྦེ་བཙུགས་ཚུགས་ནི་ཨིན་པས། བསམ་རྩེ་ལུ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཏེ་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། ད་གནས་ཚུལ་ཁ་གསལ། ནང་སྲིད་ལྷན་ཁག་འོག་གི་ཕྱི་མི་ནང་བཅུད་ལས་ཁུངས་ཀྱིས་ལྟ་བཤལཔ་ཚུ་གི་དོན་ལུ་ བཅོས་ཐམ་གྱི་ཏེ་ཞུ་ཡིག་བཙུགས་ནི་གི་ལམ་ལུགས་གསརཔ་ཅིག་བཟོ་སྟེ་ཡོད་མི་འདི་ད་རེས་སྒོ་འབྱེད་འབད་ཡོདཔ་ལས་ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་བཅོས་ཐམ་གྱི་ཞུ་ཡིག་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་ཨིན་མས། ཏེ་ལམ་ལུགས་འདི་ཡང་ལྟ་བཤལཔ་ཚུ་ལུ་བཅོས་ཐམ་གྱི་ཞབས་ཏོག་ཚུ་ཡར་དྲག་བཏང་ནི་གི་རྩིས་རྐྱབ་སྟེ་བཟོ་ཡོདཔ་ཨིན་མས། ལྟ་བཤལཔ་དང་ལྟ་བཤལ་ལས་སྡེ་ཚུ་གིས་བཅོས་ཐམ་གྱི་ཞུ་ཡིག་བཙུགས་ནིའི་ལམ་ལུགས་གསརཔ་འདི་ད་རེས་ལས་འགོ་བཙུགས་ལག་ལེན་འཐབ་ཚུགས་ནི་ཨིན་མས། ལམ་ལུགས་འདི་ལུ་བརྟེན་ཕྱི་མི་ནང་བཅུད་ཀྱི་ཞབས་ཏོག་ཚུ་ཡར་དྲག་བཏང་ནི་གིས་མ་དོ་བར་བཅོས་ཐམ་གྱི་ཞུ་ཡིག་བཙུགསཔ་ད་ལུ་དུས་ཚོད་ཡང་མར་ཕབ་འབད་ཚུགས་པའི་རེ་བ་འདུག། ཨིན་རུང་དེ་གིས་བཅོས་ཐམ་གྱི་བྱ་རིམ་ནང་དུས་ཚོད་གཞུང་འབྲེལ་གྱི་ཉིནམ་ལྔ་དེ་ཅིག་འགོར་དོ་ཡོད་མི་ནང་ཁྱད་པར་མི་འོང་ནི་ཨིན་མས། རྒྱལ་ཁབ་ནང་ལུ་ལྟ་བཤལ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་པས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་ང་བཅས་ར་ཕྱིའི་རྒྱལ་ཁབ་ལས་མགྱོནམ་འདི་ཚུ་ནཱ་བྱོན་སྦེ་འབདཝ་ད་ལུ་ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་ད་བི་ཟ་གི་པོརོ་སེསི་འདི་ཚུ་ཨིན་པས། ཨ་ནི་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ཐ་ན་ལུ་ཏེ་མི་ག་བཟུམ་ཅིག་གིས་ར་ཏེ་དེ་ནང་ལུ་ལག་ལེན་འཐབ་སྟེ་ར་འབད་དེ་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་དེ་སྦེ་དགོ་པས་ཟེར་ཏེ་ང་བཅས་ཀྱི་དམིགས་ཡུལ་འདི་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ཏེ་ད་རེས་ཀྱི་རིམ་ལུགས་གསརཔ་འདི་ནང་ལུ་ཏེ་ང་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁེ་ཕན་སྦོམ་སྦེ་ར་མཐོང་ཅི་ཟེར་ཞུ་ནི་ལགས། ལམ་ལུགས་འདི་ནང་ཞུ་ཡིག་བཙུགས་ནིའི་བྱ་རིམ་དང་ཞུ་ཡིག་གི་གནས་ཚད་བལྟ་ནི་དེ་ལས་ཏི་རུ་ལོག་ལེན་ནིའི་བྱ་རིམ་ཚུ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། གཅིག་འདི་ང་བཅས་ཨོ་ཊོ་མེ་ཤཱན་ལགས། ཏེ་ང་བཅས་ཀྱི་ལམ་ཡིག་པཱསི་པོརཊ་འདི་ང་བཅས་ཀྱི་ཏེ་སིསི་ཊེམ་ནང་བཙུགསཔ་ཅིག་ར་ཏེ་སིསི་ཊེམ་གྱིས་སྦེ་ཨོ་ཊོ་པིག་སྦེ་ཨོ་ཊོ་མེ་ཤཱན་ཨོ་ཊོ་མེ་ཊེཌ་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་རི་ཕཱནཌ་ཟེར་མི་རི་ཕཱནཌ་འབད་བའི་སྐབས་ལུ་ཏེ་ཧེ་མ་བཟུམ་ཅིག་འབད་བ་ཅིན་ཁོང་ར་ཏེ་ལྟ་བཤལ་དང་འབྲེལ་བའི་གི་ཞབས་ཏོག་ཕུལ་མི་འདི་ཚུ་ད་ཏེ་རྐང་ཐང་བཙུགས་སྦེ་ར་ཏེ་ནཱ་ང་བཅས་ཡིག་ཚང་ནང་ལུ་ཁོང་ནཱ་བྱོན་དགོ་ཟེར་ཞུ་ནི་ལགས། ད་ནཱ་ལས་ཕར་ད་རིམ་ལུགས་འདི་གིས་ཏེ་ཁོང་ར་ནཱ་རྩ་ལས་ར་བྱོན་མ་དགོ་པར་ག་ཡ་ར་ཏེ་ཞབས་ཏོག་ག་ཡ་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ཞབས་ཏོག་ལག་ལེན་འཐབ་མི་ཚུ་ལམ་ལུགས་གསརཔ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་ཚུགས་སྟབས་མ་བདེཝ་ཐོན་མ་བཅུག་ནིའི་དོན་ལས་ལམ་ལུགས་རྙིངམ་འདི་ཡང་ད་རེས་ཀྱི་ཟླ་མཇུག་ཚུན་ཚོད་ལག་ལེན་འཐབ་སྟེ་ར་བཞག་འོང་ཟེར་ཨིན་མས། ཏེ་ཕྱི་མི་ནང་བཅུད་ལས་ཁུངས་དང་འཁྲིལཝ་ད་ལམ་ལུགས་འདི་ཡང་གཞུང་གིས་ལོ་ལྟར་བཞིན་དུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གི་འགག་སྡེ་གི་གྲམ་ཕུ་སློབ་གྲྭ་ལྟེ་བའི་འོག་ལུ་ཡོད་མི་ཧིན་དུའི་ལྷ་ཁང་ནང་ལས་ཏེ་ཞལ་འདེབས་ཀྱི་སྒྲོམ་གཉིས་ཨརཝ་བརྐུ་ཡོད་པའི་དོགས་པ་ཡོད་མི་ཕོ་སྐྱེས་གཉིས་བཟུང་ནུག། ཏེ་བྱ་ངན་དེ་གཟའ་ཟླཝ་གི་ཕྱི་རུ་བྱུང་ཡོདཔ་ཨིན་མས། ཏེ་ཞལ་འདེབས་ཀྱི་སྒྲོམ་གཉིསཔ་ནང་ལུ་ཏི་རུ་ག་དེ་ཅིག་ཡོད་ག་ཏན་ཏན་མི་ཤེསཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་གཟའ་ཟླཝ་གི་ཚེ་ལྷ་ཁང་འདི་ནང་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཞིནམ་ལས་མི་ཚུ་ཕྱི་རུ་ཆུ་ཚོད་10ལུ་ཁ་གྱེས་ཡོདཔ་ཨིན་མས། ཏེ་གཟའ་མིག་དམར་གྱི་དྲོ་པ་ལྷ་ཁང་གི་སྦོ་ལོགས་ཁར་སྡོད་མི་ཅིག་གིས་ཞལ་འདེབས་ཀྱི་སྒྲོམ་ཚུ་ལྷ་ཁང་གི་ཕྱི་ཁ་ལུ་མཐོང་ནུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་གནམ་བྱཱར་གྱི་ཚོགས་ཐེངས་ནང་ལུ་ས་གནས་གཞུང་ཚུ་ནང་ལུ་མི་སྟོབས་མེད་པའི་དཀའ་ངལ་ཚུ་གི་སྐོར་ལས་གསུང་གྲོས་གནང་ནིའི་ལས་རིམ་འདུག། ཏེ་དེ་ཡང་ས་གནས་གཞུང་ཚུ་ནང་ལུ་མི་སྟོབས་མེད་མི་ལུ་བརྟེན་ཏེ་སྦེ་གོང་འཕེལ་གྱི་ལས་སྣ་ཚུ་ཧྲིལ་བུམ་སྦེ་འགོ་འདྲེན་འཐབ་མི་ཚུགས་དོ་ཡོད་པའི་སྐོར་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་བཤད་དེ་ཡོདཔ་ཨིན་མས། ཏེ་གནད་དོན་དེ་ཡང་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གི་དོན་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཚོགས་དཔོན་འོགམ་གིས་བཤད་དེ་ཡོདཔ་ཨིན། གི་སྐོར་ལས་ཁ་གསལ་འདི་ལྟ་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཐིམ་ཕུག་ལུ་ཡོད་པའི་རྒྱལ་པོའི་ཞིང་བརྡ་དོན་འཕྲུལ་རིག་སློབ་གྲྭའི་སློབ་ཕྲུག་སྡེ་ཚན་གཅིག་གིས་ཏེ་སློབ་སྦྱོང་གི་ལས་འགུལ་ཅིག་སྦེ་ལས་འགྲུལ་འཕྲིན་གྱི་རིམ་ལུགས་དང་ཡོངས་འབྲེལ་དང་འབྲེལ་བའི་གི་མཐུན་རྐྱེན་39བཟོ་ཡོདཔ་ཨིན་པས། ཏེ་མཐུན་རྐྱེན་ཚུ་ཡང་ཁ་ཙ་འཕྲུལ་རིག་གི་ལས་འགུལ་འགྲེམས་སྟོན་ཐེངས་གསུམ་པའི་གི་སྐབས་ལུ་གསལ་སྟོན་འབད་ནུག། ཏེ་སློབ་ཕྲུག་ཚུ་གིས་སྣུམ་འཁོར་བཞག་པའི་གི་ཏེ་འཐུས་འདི་ལཱ་ཁག་སྦེ་མི་གིས་བསྡུ་མ་དགོཔ་སྦེ་བཟོ་ནི་དང་ཏེ་ན་གཞོན་ཚུ་རྒྱལ་སྲུང་ནང་ལུ་བཙུགས་ནི་གི་ལམ་ལུགས་འདི་སྟབས་བདེ་ཏོག་ཏོ་བཟོ་ནི་ཏེ་དེ་ལས་AIགི་འཕྲུལ་རིག་འདི་འབྲུག་པའི་ལག་བརྡ་དང་འབྲེལ་བའི་གི་ཏེ་ཐབས་ལམ་སྟོན་ནི་ཚུ་བརྩིས་ཏེ་སྦེ་མི་དང་འབྲེལ་བའི་དཀའ་ངལ་སེལ་ནི་གི་ལས་རིམ་ཚུ་འགྲེམས་སྟོན་འབད་ནུག། ཏེ་གནས་ཚུལ་འདི་གི་སྐོར་ལས་ཏེ་ཁ་གསལ་ཚུ་ལྟ་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ལོ་10ལྷགཔ་ཅིག་གི་ཧེ་མ་ལུ་ཏེ་མི་30མ་ལངམ་ཅིག་ཁ་བསྡོམས་ཞིནམ་ལས་ཏེ་ཁས་བླངས་ཀྱི་ཞབས་ཏོག་བྱིན་ཏེ་མི་སྡེ་ལུ་ཏེ་ཕན་བཏགས་ནི་གི་རྩིས་རྐྱབ་སྟེ་Rotary Club of Thimphu ཟེར་མི་ཚོགས་ཕྲན་འདི་འགོ་བཙུགས་ནུག། ཏེ་ཚོགས་ཕྲན་འདི་གིས་ལཱ་ཚུ་ཡང་གསོ་བ་དང་ཤེས་རིག་ཏེ་དེ་ལས་སོ་ནམ་གྱི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་ཚོགས་ཕྲན་འདི་སྤྱི་ལོ་2012ལུ་འགོ་བཙུགས་ཞིནམ་ལས་ཚུར་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་ལས་འགུལ་ཁག་100ལྷགཔ་ཅིག་ལུ་རྒྱབ་སྐྱོར་ཚུ་འབད་ནུག། ཏེ་ཚོགས་ཕྲན་འདི་གིས་རྒྱལ་སྤྱིའི་མཉམ་རོགས་ཚུ་ལས་རྒྱབ་སྐྱོར་ཚུ་འཚོལ་ནི་གི་དོན་ལུ་Bhutan Rotary Conference ཟེར་མི་ཏེ་ཞལ་འཛོམས་ཅིག་རྒྱལ་ས་ལུ་ཚོགས་ཡོདཔ་ད་ཁ་ཙ་མཇུག་བསྡུ་མི་ཉིནམ་གསུམ་གྱི་ཞལ་འཛོམས་འདི་ནང་བལ་པོ་དང་ཨོསི་ཊྲེ་ལི་ཡ་ཡུ་ཀེ་དང་སྦེལ་ཇམ་ཚུ་ནང་ལས་ཏེ་རོ་ཊ་རི་ཚོགས་ཕྲན་གྱི་འཐུས་མི་30ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། Rotary Club of Thimphu ཟེར་མི་ཚོགས་ཕྲན་ནང་ད་རེས་འཐུས་མི་28ཡོད་མི་ཚུ་གིས་ལས་འགུལ་ཁག་ཚུ་གུ་ལཱ་འབད་དོ་ཡོདཔ་ཨིན་མས། ཚོགས་ཕྲན་གྱི་གཙོ་འཛིན་ཚེ་དབང་རིག་འཛིན་དང་འཁྲིལ་བ་ཅིན་ལས་འགུལ་ལེ་ཤ་ཡོད་པའི་གྲས་ལས་ས་གནས་ཁག་ལུ་གསང་སྤྱོད་རྐྱབ་མི་དང་སློབ་གྲྭ་ཚུ་ནང་འཐུང་ཆུ་བཀྲམ་མི་འདི་གིས་མི་སྡེ་ནང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཚོགས་ཕྲན་འདི་གིས་ཆུ་ཁ་རྫོང་ཁག་གི་བོང་སྒོ་དང་སྐྱེ་ཏོག་ཁ་ལུ་ཁྱིམ་གུང་པ་95དེ་ཅིག་ལུ་གསང་སྤྱོད་ཚུ་རྐྱབ་བྱིན་ཡོདཔ་མ་ཚད་སློབ་གྲྭ་ཚུ་ནང་ལས་ཕར་འཐུང་ཆུ་བཀྲམ་ཡོདཔ་ཨིན་མས། རོ་ཊ་རི་འདི་མ་པ་ང་བཅས་མི་སེར་ལུ་རྒྱབ་སྐྱོར་འབད་ནི་གི་ཨིན་ལགས། མི་སེར་ཉམ་ཆུང་ཚུ་ཁོང་ཆ་རོགས་མ་ཐོབ་ག་ནི་འབད་མ་ཚུགས་མི་ཚུ་ལུ་རྒྱབ་སྐྱོར་འབད་ཁོང་ཡར་འཐུ་ནི་གི་དོན་ལས་ཨིན། ཏེ་མ་པ་ར་མི་ལུ་ཆ་རོགས་འབད་ནི་གི་དོན་ལས་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་སློབ་གྲྭ་ཚུ་ནང་ Sky Hydrant Filtration System ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་བཙུགས་མི་དེ་གིས་ཕན་སྦོམ་སྦེ་ཐོགས་ཏེ་ཡོད་ཟེར་བཤད་ཅི། ཨ་ནི་སི་ཀུལ་ཚུ་ནང་ལུ་ང་བཅས་ཆུ་གི་ safe drinking water ཨ་ནི་སྐའི་ཧའི་ཌྲེནཊ་ཕིལ་ཊར་བཙུགས་བཅུག་མི་དེ་གནམ་མེད་ས་མེད་ཁག་ཆེཝ་ཅིག་ཨིན་ཟེར་ཞུ་ནི། ཨ་ནི་ཕིལ་ཊར་བཙུགས་ཞིནམ་ལས་སི་ཀུལ་ཚུ་ནང་ལུ་ཨ་ལུ་ཚུ་ཡང་ནདཔ་མ་ཐོན། སི་ཀུལ་ནང་ལུ་ལེགས་ཤོམ་སྦེ་འགྱོ། ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་སླབ་མས། ཨེ་ཇུ་ཀེ་ཤཱན་མི་ནིསི་ཊི་གིས་གནམ་མེད་ས་མེད་སྦོམ་སྦེ་ཨེག་ནོ་ལེཇ་འབད། ཨ་ནི་ལེགས་ཤོམ་ཡར་སོ་ནུག། ཨ་ནི་གཉིས་ལགས་ཁག་ཆེ་ཤོས་ར། Rotary Club of Thimphu འདི་ཇ་ཡ་རཱ་ཇི་ཡ་ལཀཤ་མི་ཤཱ་གིས་ Rotary International ལས་གནང་བ་ལེན་ཞིནམ་ལས་འགོ་བཙུགས་ནུག། I think the project that is the community. ད་རེས་ང་བཅས་ཀྱིས་ལས་འགུལ་ཚུ་གི་སྐོར་ལས་ཧ་གོ་ཡི། འདི་ཡང་ཨ་ལུ་ཚུ་ལུ་འཐུང་ཆུ་བཀྲམ་ནི་དང་གསོ་བ་གི་ཐད་ལུ་ཅ་ཆས་བཀྲམ་ནི་ཚུ་ཨིན་མས། ཏེ་རོ་ཊ་རི་ཚོགས་ཕྲན་བརྒྱུད་དེ་ང་བཅས་ཀྱིས་ད་རེས་བ་དྲག་སྦེ་འབད་ཚུགས། So we can do much more than what we have done. ཞལ་འཛོམས་ཉིནམ་དང་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཡང་བྱོན་ཡོདཔ་ལས་འབྲུག་ལུ་སོ་ནམ་དང་གསོ་བ་ཤེས་རིག་དང་གཙང་སྦྲ་དེ་ལས་དབུལ་ཕོངས་མར་ཕབ་ཚུ་བརྩིས་ཏེ་གོང་འཕེལ་གྱི་ལས་རིམ་ཚུ་ལུ་རྒྱབ་སྐྱོར་འབད་དེ་ཡོད་མི་རོ་ཊ་རི་ཚོགས་ཕྲན་གྱི་འཐུས་མི་ཆ་མཉམ་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། ཚོགས་ཕྲན་འདི་གིས་ཐིམ་ཕུག་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལུ་ཡུ་ཨེསི་ཌོ་ལར་20000་ལྷག་པའི་མཐུན་རྐྱེན་ཚུ་བཙུགས་ཏེ་ཆ་རོགས་འབད་ནུག། ད་རུང་ད་ལས་ཕར་ཚོགས་ཕྲན་འདི་གི་ཧོངས་ལས་ལྕང་སྒང་ཁ་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལས་ཡུ་ཨེསི་ཌོ་ལར་12000་ལྷག་པའི་གསང་སྤྱོད་ཚུ་རྐྱབ་ནིའི་འཆར་གཞི་ཡོད་ཟེར་ཨིན་མས། དེ་གིས་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་དོན་ཧིང་གི་སྨན་བཅོས་ཀྱི་དོན་ལུ་ཅ་ཆས་ཚུ་དང་གཞུང་གི་སློབ་གྲྭ་ཚུ་ནང་ Sky Hydrant Filtration System ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་ཚུ་བཙུགས་ནི་གི་ལས་འགུལ་ཡོད་ཟེར་ཨིན་མས། ད་རུང་ཚོགས་ཕྲན་འདི་ལུ་ཀུན་གསལ་ཕོ་བྲང་ལུ་ནགས་ཚལ་མེ་ཤོར་ཡོད་ས་ལུ་ལོག་ཤིང་བཙུགས་ནི་གི་དོན་ལུ་སྡེ་ཚན་ཅིག་ལས་གྲོས་འཆར་ཅིག་ཡང་ལྷོད་དེ་ཡོདཔ་ཨིན་མས། ཏེ་ང་བཅས་ལུ་གྲོས་འབུལ་ཅིག་ཕུལ་ཏེ་ཏེ་ཨ་ནི་གི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ང་བཅས་ཀྱིས་གོ་ལོ་བཱལ་གརཱནཊ་ཟེར་རོ་ཊ་རི་གི་པྲོ་ཇེཀཊ་ཅིག་པྲོ་པོསི་འབད་སྦེ་ཏེ་མ་དངུལ་ཅིག་འཚོལ་དོ་ཟེར་ཞུ་ནི། ཏེ་དེ་ག་ཅི་གི་དོན་ལུ་སྨོ་ཟེར་བ་ཅིན་ད་ང་བཅས་ནཱ་ཀུན་གསལ་ཕོ་བྲང་ལུ་ཤིང་ཨ་ནི་ནགས་ཚལ་མེ་འཚིག་འཚིགཔ་གི་ཤིང་གསརཔ་བཙུགས་ནི་གི་དང་ཏེ་ནགས་ཚལ་གྱི་ཨ་ནི་ཤིང་དེ་ནང་ཆུ་བླུག་ནི་གི་དོན་ལུ་ཏེ་ནཱ་ཕར་ཚུར་ཆུ་མེད་པར་ཆུ་དཀོན་དྲགས་འབད་ནི་དེ་གིས་ང་བཅས་སྤུམ་ལ་གི་ཡར་ཅིག་ཁར་འོག་ལས་སྦེ་ཆུ་ཊེངཀ་བཟོ་སྦེ་ཡར་ལས་མར་པའིཔ་གིས་སྦེ་ཀི་ལོ་མི་ཊར་3་དེ་ཅིག་ཆུ་མར་འབག་འོང་སྦེ་ཀུན་གསལ་ཕོ་བྲང་ལུ་ཆུ་འབག་འོང་ནི་གི་ཨ་ནི་གི་མནོ་བསམ་ཨིན་ཟེར་ཨ་ནི་ལཱ་འབད་དོ་ལགས། ད་རེས་འཛམ་གླིང་ནང་རོ་ཊ་རི་ཀ་ལབ་ཟེར་མི་ཚོགས་ཕྲན་46000་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་ལུ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཚར་ལེ་ཤ་ཅིག་ར་ཉམས་བཅོས་འབད་དེ་ཡོད་རུང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་པས། ཏེ་དེ་གིས་སྦེ་ནོར་རྒྱས་གླིང་ཤིང་འབྲས་སྒང་དང་ཆུ་སྲིན་སྒང་དྲ་མིག་ས་སྤྱི་འོག་ཚུ་ནང་གི་ཏེ་ཁྱིམ་གུང་པ་300་ལྷགཔ་ཅིག་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། དེ་ཡང་སྤྱི་འོག་དེ་ཚུ་ནང་གི་མི་ཚུ་ཉིནམ་ཨ་རྟག་ར་ལམ་འདི་ཁ་ལས་རྒྱུན་འགྲུལ་འཐབ་དོ་ཡོདཔ་ལས་དམིགས་བསལ་གྱི་ཏེ་གློ་བུར་གྱི་གནད་དོན་རེ་ཐོནམ་ད་ལཱ་ཁག་བཏང་སྟེ་འདུག། ཀི་ལོ་མི་ཊར་4་ལྷགཔ་ཅིག་འབད་མི་རྒེད་འོག་ལྟེ་བའི་ལམ་འདི་ལོ་དག་པ་ཅིག་གི་ཧེ་མ་རྐྱངམ་ཅིག་ཉམས་བཅོས་འབད་ཡོད་རུང་ད་རེས་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ལམ་འདི་དང་འདི་རྩི་ནག་དང་རྩི་ས་ཚུ་སྤོ་འགྱོ་སྟེ་ཡོདཔ་ལས་ཧོ་ཀ་ཚུ་སྦོམ་སྦེ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། यता बस्ने सर बाटो राम्रो भए त राम्रै हो नि सर, बाटो खत्तम भएर सर अन्त। ང་བཅས་ཀྱི་གཡུས་ཁར་ལམ་ལེགས་ཤོམ་ཅིག་ཡོད་པ་ཅིན་སྟབས་བདེ་ནི་མས། ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་དམིགས་བསལ་གྱིས་ར་སྣུམ་འཁོར་ཆུང་ཀུ་བཏང་མི་ཚུ་གིས་ང་བཅས་ཀྱི་གཡུས་ཁར་འོང་མི་བཏུབ་པས། དེ་གིས་སྦེ་ཚབས་ཆེན་གྱི་གནས་སྟངས་རེ་ཐོན་པའི་སྐབས་སྣུམ་འཁོར་མི་ཐོབ་པས། མ་གཞི་ལམ་འདི་ཚར་ལེ་ཤ་ཅིག་ར་ཉམས་བཅོས་འབད་ཡོད་རུང་ཕན་ཐོགས་མ་ཚུགས་པར་ཡོད། त्यति सालैपिच्छे काम गर्दा नि सर त्यो बाटो कहिले राम्रो नहुँदो रहेछ। गाडी छुङकु दिसो जोनी दि जो थेबे ला ते इन्दिरा बेरु मेप्ति जो दो ला ता लाखा चब दो ओमे सर। ता ङागी थोनंग लु बेरु दा गाडी बोम दिस चमची अचिरे थे दारी कपची बेवाचिन ते छुङकु दिसो दि लाखा रा चब मे सेजुनी ते ཏེ་ད་ངེའི་ཆ་རོགས་འདི་ཚུ་ག་རི་བདའ་མི་འདི་ཚུ་ཡང་ད་ཡར་དང་མར་འགྲོ་འགྲུལ་གནམ་མེད་ས་མེད་འབད་ནི་མེད་ལགས། ཨ་ནི་ག་རི་ཆུང་ཀུ་འདི་མེདཔ་འགྱོ་འོང་ཟེར་མནོ་སྟེ། बाटोहरू अब बनाएको एक साल। འཁོར་ལམ་འདི་ཉམས་བཅོས་འབད་ཡོད་རུང་མཇུག་བར་ར་མེདཔ་ཐལཝ་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འབད་ནི་ནང་ལཱ་ཁག་བཏངམ་མས། དེ་བཟུམ་སྦེ་གསོ་བའི་གཞི་རྟེན་སྨན་ཁང་ནང་འགྱོ་ནི་གི་དོན་ལས་ཡང་ལམ་འདི་ལག་ལེན་འཐབ་དགོ་དོ་ཡོདཔ་ལས་གློ་བུར་གྱི་གནས་སྟངས་རིགས་ཐོན་པའི་སྐབས་སྟབས་མ་བདེཝ་ཐོནམ་མས། དེ་གིས་སྦེ་གནམ་བྱཱར་གྱི་ཆར་ཆུ་ལས་བརྟེན་ལམ་འདི་མེདཔ་ཐལ་ནི་ལས་བཀག་ནི་གི་དོན་ལུ་ཆུ་གཡུར་དང་རྩིགཔ་ཚུ་ལེགས་ཤོམ་སྦེ་ར་རྐྱབ་དགོཔ་འདུག། राम्रो भइदियो भने चाहिँ हुन्थ्यो होला भनेर। པདྨ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་ལམ་འདི་ཉམས་བཅོས་འབད་ཡོད་རུང་གནས་སྟངས་སྐྱོ་དྲགས་ཐོན་མི་འདི་ས་ཡི་ཆགས་ཚུལ་ལས་བརྟེན་ཏེ་ཨིན་མས་ཟེར་བཤད་ཅི། དེ་ཡང་རྒེད་འོག་གིས་བཀོད་མི་ནང་ལམ་འདི་སེལ་བའི་སྐབས་མི་ལ་ལུ་ཅིག་གིས་ཁོང་རའི་ས་གཞི་ཚུ་བྱིན་མ་བཏུབ་མི་ལུ་བརྟེན་ལམ་འདི་གྱེན་ཛ་དྲག་གུ་ལས་ཕར་སེལ་དགོཔ་ཐོན་ཡི་ཟེར་ཨིན་མས། དེ་མ་ཚད་ད་རེས་སྤྱི་འོག་ཚུ་གིས་སོ་ནམ་ཞིང་ལམ་གཉིས་ནང་རྡོ་རུག་གཞིབ་ནི་གི་ལཱ་ཚུ་འབད་མི་དེ་གིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འདི་ཕྱིས་ཏེ་ཡོདཔ་ཨིན་མས། དེ་ཡང་རྡོ་རུག་གཞིབ་ནི་གི་ལས་འགུལ་ནང་ལཱ་འབད་མི་སྣུམ་འཁོར་ཆེ་བ་ཚུ་གིས་ལམ་འདི་ལག་ལེན་འཐབ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་འདི་འོས་འབབ་ར་མ་འདུག་ཟེར་བཤད་ཅི། ཨིན་རུང་ད་རེས་རྡོ་རུག་གཞིབ་ནི་གི་ལས་འགུལ་འདི་མཇུག་བསྡུ་སྟེ་ཡོདཔ་ལས་རྒེད་འོག་ལྟེ་བའི་ལམ་འདི་ཉམས་བཅོས་ཀྱི་ལཱ་ཚུ་མགྱོགས་པ་ར་ལོག་འགོ་བཙུགས་ནི་སྦེ་འདུག། ཏེ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཡང་འགྲོ་སོང་དངུལ་ཀྲམ་འབུམ་དགུ་བཏང་སྟེ་སྤྱི་ལོ་2006ལུ་སེལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཕྱི་མི་ནང་བཅོལ་ལས་ཁུངས་ཀྱིས་བཅོལ་ཐམ་གྱི་ཞུ་ཡིག་བཙུགས་ནི་གི་ལམ་ལུགས་གསརཔ་ཅིག་བཟོ་སྟེ་ཡོདཔ་ལས་ལྟ་བཤལཔ་ཚུ་གིས་བཅོལ་ཐམ་གྱི་ཞུ་ཡིག་འདི་འཇམ་ཏོང་ཏོ་སྦེ་བཙུགས་ཚུགས་ནི་ཨིན་མས། བསམ་རྩེ་ལུ་པདྨ་གླིང་རྒེད་འོག་ལྟེ་བའི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མངོན་སྤྱོད་དྲག་ལས་ཀྱི་རྡོ་རིང་འབད་ནི་དང་མགྱོནམ་གཏོང་ཚོགས་ཕུལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྩལ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་སོན་ཤིང་གི་མོ་རྩིས་བལྟ་ནི་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་པ་སངས་ལུ་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་མར་ངོའི་དུས་བཟང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མིའི་ཚོགས་བརྒྱ་ཕུལ་ནི་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གོ་གནས་གསརཔ་བསྐོ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་ཟེར་ར་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་6པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་173003697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏེ་སླབ་པའི་ཤེས་ཅི་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་འཕྲོད་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོས་ཊ꯭ꯔེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 171158900 དང་ 771508900 1751000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 1760135དང་ 77477794དེ་ལས་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་བ་ཅིན་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་སློབ་དཔོན་གྱི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་ཨིན་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མ་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ་ལགས། མ་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པ་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ ལཱ་ག་ཅི་བཟུམ་ཅིག་འབད་ས་ཅི་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་ཏེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ། ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེས་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གི་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁ་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་འདི་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་དོན་ཁ་ཨིན་པས། དེ་འབདཝ་ད་གཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ར་ང་བཅས་ལུ་ལོངས་སྤྱོད་འོང་ནི་མིན་ནུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་དེ་མས། ང་བཅས་ཉིནམ་ད་རེས་ནངས་པ་མེད་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་ཁོ་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་ཀྱི་ཁོ་ནི་མིན་ནུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བའི་མེད་ཚ་ནི་ཟེར་བའི་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་འབད་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོང་མ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་པས་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་བསྐྱེད་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱི་དཔེར་ན་ལུ་རང་གི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རིས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིནམ་ང་བཅས་ར་གིས་ག་ར་གིས་ཤེས། དེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ས་ཅིག་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་ཟ་སྟེ་འབད་ས་ཅིག་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོད་པ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིན་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོད་པས་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོང་མི་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ། ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ས་ཅིག་རུང་ད་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ད་ཨ་ནི་ཚུ་ནཱ་ཏེ་སྦེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒྱུག་ས་ལས་རྒྱུག། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་བློ་གྲོས་འདི་གིས་རང་གིས་ལེགས་ཤོམ་འབད་མ་བཏུབ། ལ་ལུ་ཅིག་ནི་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱི་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་མི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་ཏེ་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོ་ཡི་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་སོ། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་ཡང་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་མེད་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསགས་ནི་ཡོད་པའི་གི་སྡིག་པ་བཞི། སེམས་ཀྱིས་མནོ་བསམ་བཏང་སྟེ་གིས་སྦེ་བསགས་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་བའི་སྐབས་ལུ་ང་བཅས་ཀྱིས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་བཙུགས་ད་ད་ལགས། ག་དེམ་ཅིག་གིས་ཟུག་རྐྱབ་མས་ལགས། ག་དེམ་ཅིག་གིས་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོ་མི་རང་ར་ཨིན་ཏེ་འབད་ཞུ་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོ་དོ་རུང་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་དེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནཱ་ལས་ཕར་སོ་ཅིག་ཡང་ཕར་གྱི་ཅུ་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས། ཨ་ནི་སྡུག་བསྔལ་འདི་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་དེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་དེ་ལགས། ཕར་གྱི་སྡུག་བསྔལ་འདི་རང་ལུ་ཁོ་མས་པ་དེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་ད་འོང་མས་པ་དེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་ཡང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་ཡང་འདྲ། ག་ར་ལུ་ང་བཅས་ར་གིས་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་སྦེ་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་བཞག་ཡོད་མི་མནོ་ནི་བསམ་ནི་ཁྱད་མེད་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་འབད་ས་ཅིག་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལག་ཁར་ལུ་པི་ཨེཆ་ཌི་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་སྲིན་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤིག་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་འདུག་ཟེར་ཟེར་དགོ་དེ་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འབྲེལ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འབྲེལ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ད་ཨ་ནི་ཨིན་པ་ལགས། ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོཝ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ད་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་སྟེ་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ལམ་སྟོན་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་173039697དང་བདག་སྐྱོང་ལས་རོགསཔ་དང་གཅིག་ཁར་177553དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་དུ་འབྲེལ་བ་འཐབ་གནང་ཟེར་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་འདི་འབདན་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་བྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་མོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 171158900 175 175100 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 1760135དང་ 77477794དེ་ལས་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། It is important to remember that mental and physical health issues are the same, and both must receive appropriate medical intervention and care. We must put in every effort and all possible means to provide timely intervention and services to support the well-being of our people. Mental health will have the national priority it deserves. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་མཆོག་གིས་མོང་སྒར་རྒྱལ་པོའི་ཞིང་ལུ་བཀའ་རྒྱ་ཁྲོམ་འདི་སྒོ་འབྱེད་མཛད་གནང་ནུག། འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་བཅོས་ཐམ་གྱི་ལམ་ལུགས་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་བཅོས་ཐམ་གྱི་ཞུ་ཡིག་བཙུགས་ནི་གི་དུས་ཚོད་འདི་མར་ཕབ་འགྱོ་ནི་ཨིན་མས། རྒྱལ་ཡོངས་ཚོགས་འདུ་ནང་ས་གནས་གཞུང་ཚུ་ནང་ལུ་མི་སྟོབས་མེད་པའི་དཀའ་ངལ་ཚུ་གི་སྐོར་ལས་གསུང་གྲོས་གནང་ནི་སྦེ་འདུག། ད་གནས་ཚུལ་ཁ་གསལ། མི་དབང་རྒྱལ་བཙུན་མཆོག་ཏེ་དགུང་ལོ་34བཞེས་པའི་གི་ཏེ་འཁྲུངས་སྐར་དུས་སྟོན་དང་འབྲེལ་འབྲུག་ཉེ་འབྲེལ་སྡེ་ཚོགས་ཀྱིས་ཏེ་ཐིམ་ཕུག་ལུ་ཁྲག་ཞལ་འདེབས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁྲག་ཞལ་འདེབས་ཀྱི་ལས་རིམ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཁྲག་མ་ལངམ་པའི་གི་ཏེ་དཀའ་ངལ་ཐོན་མི་འདི་སེལ་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ད་དེ་ཁར་ཏེ་མི་200ལྷགཔ་ཅིག་གིས་ཁྲག་ཞལ་འདེབས་འབད་བར་འོང་ནུག། ཏེ་ལས་རིམ་འདི་ཡང་མི་དབང་མངའ་བདག་རྒྱལ་པོའི་ཡིག་ཚང་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་སྨན་ཁང་འདི་ནང་ནདཔ་ཚུ་རྒྱལ་ཁབ་ཀྱི་ས་གནས་ཐེམ་ཐད་ཁར་ལས་ལྷོད་དོ་ཡོདཔ་ལས་འཕྲལ་འཕྲལ་ར་ཁྲག་མ་ལངམ་པའི་དཀའ་ངལ་ཐོནམ་མས་ཟེར་བཤད་ཅི། ཏེ་སྨན་ཁང་འདི་གི་ཁྲག་འདི་ཡང་ཀེན་སར་དང་མཁལ་རྡོག་གི་ནད་གཞི་དེ་ལས་མཆིནམ་དང་འབྲེལ་བའི་ནད་གཞི་དང་སྣུམ་འཁོར་ཐུག་རྐྱེན་ནང་ནདཔ་བཏོན་མི་ཚུ་ལུ་བཙུགས་དོ་ཡོདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཁྲག་འདི་འོང་མ་ལང་པའི་དཀའ་ངལ་ཚུ་ཐོན་དོ་ཡོདཔ་སྦེ་བཤད་ཅི། Being the national referral hospital, རྒྱལ་ཡོངས་གཙོ་བསྟེན་སྨན་ཁང་ཅིག་འབདཝ་ལས་ནཱ་ལུ་ནདཔ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ལྷོདཔ་མས། དེ་གིས་སྦེ་སྨན་ཁང་འདི་ནང་ཁྲག་ཚུ་མ་ལང་ལངམ་སྦེ་བཞག་དགོཔ་ཁག་ཆེ་བས། ཨིན་རུང་འཕྲལ་འཕྲལ་ར་ནདཔ་འདི་ལུ་ཨིན་ཅི་མིན་ཅི་ར་ཁྲག་འདི་འོང་སྟེ་དགོ་དོ་ཡོདཔ་ལས་ཁྲག་འདི་མ་ལང་པའི་དཀའ་ངལ་ཐོནམ་མས། Units and then the stocks goes down. འབྲུག་ཉེན་འབྲེལ་སྡེ་ཚོགས་ཀྱི་ཁྲག་ཞལ་འདེབས་ཀྱི་ལས་རིམ་འདི་ཡང་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་སྦེ་འགོ་འདྲེན་འཐབ་ནུག། ཁྲག་ཞལ་འདེབས་ཧེ་མ་ལས་ཕུལ་ཟེར་ཞུ་ནི་ལགས། ཏེ་ཁྲག་ཞལ་འདེབས་ཕུལ་སྦེ་ལོ་གསུམ་དེ་ཅིག་ཡོད་ལགས། ཁྲག་འབད་བ་ཅིན་ཚར་བཞི་དེ་ཅིག་འགྲོ་ནི་ཕུལ་ཟེར་ཞུ་དོ་ལགས། ཏེ་ཨ་ནི་ཁྲག་ཞལ་འདེབས་ཕུལ་དགོ་མི་འདི་ཡང་ཏེ་ཕར་ལོགས་མི་གིས་ཕན་ཐོགས་ནི་ཅིག་འབད་བ་ཅིན་ཏེ་ཨ་ནི་མནོ་བསམ་བཏང་ནི་ཕུལ་དོ་ཞུ་དོ་ལགས། ཏེ་ཞལ་འདེབས་ཨ་ནི་ཕུལ་ནི་གི་འདི་འགོ་དང་པ་ཨིན་ཟེར་ཞུ་དོ་ལགས། ཏེ་འགོ་དང་པ་ཨ་ནི་ང་བཅས་ཁྲག་གི་ཨ་ནི་ཞལ་འདེབས་ཕུལ་དགོ་མི་འདི་ལགས། ཏེ་རུང་ལ་ལུ་ཅིག་གཟུགས་ཁར་ལུ་ཁྲག་མེད་ཁྲག་དགོ་མི་གི་ཏེ་ཁག་ཆེ་ཏོག་ཏོ་སྦེ་སྡོདཔ་མས་པ་ལགས། ཏེ་ང་བཅས་ཨ་ནི་གཟུགས་ཁར་ལུ་ལ་ལུ་ཅིག་ང་བཅས་ར་བརྟག་དཔྱད་རེ་འབད་ཨ་ནི་སྦེ་ཁྲག་ཞལ་འདེབས་ཁྲག་ལང་རུང་ཕར་ལུ་མ་བྱིན་ཨ་ནི་སྦེ་བཞག་པ་ཅིན་ཁྲག་མངམ་སྦེ་ཏེ་དེ་ལས་རང་གི་གཟུགས་ཁམས་ལུ་ཡང་གནོད་ནི་གི་འདུག་པ་ལགས། ཏེ་ཁྲག་ཞལ་འདེབས་རེ་ཕུལ་ཚུགས་པ་ཅིན་ཚེ་སྲོག་རོགས་ཀྱི་ཚེ་སྲོག་སྲུང་སྐྱོབ་སྲོག་སྐྱོབ་འབད་ནི་ལུ་ཡང་ཕན་པས། ཏེ་རང་གི་གཟུགས་ཁམས་ཡང་སྒྲིང་སྒྲིང་སྦེ་བཞག་ནི་ལུ་ཕན་པས་པ་ལགས། ད་རེས་ཀྱི་ཉིནམ་འདི་ཁར་ལུ་འདི་ཏེ་སྤྱིར་ང་བཅས་ཀྱི་ཏེ་ད་སྲིད་འཛིན་མི་དབང་རྒྱལ་བཙུན་གྱི་ཏེ་འཁྲུངས་སྐར་གྱི་ཉིནམ་འདི་ཏེ་རྫོང་ཁག་20 ཡན་ལག་22་ག་ར་ནང་བརྩི་སྲུང་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁྲག་གི་ཞལ་འདེབས་ཀྱི་ཐད་ཁར་འབད་བ་ཅིན་འདི་གཙོ་བོ་ཅིག་ནཱ་ཨིན་ཟེར་ཞུ་དོ། ཨིན་དེ་འབད་ཟེར་ཅི་རུང་ར་ཕྲན་བྱོན་ར་ང་བཅས་ཀྱི་ཏེ་ང་བཅས་མི་སེར་གྱི་ཚུ་ཏེ་ཁྲག་གི་དབྱེ་རིམ་མ་མཁྱེན་མི་འདི་ཚུ་ལུ་ཏེ་ཨ་ནི་བརྟག་དཔྱད་འབད་ནི་ལས་རིམ་ཅིག་བརྩམས་དོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་ཆ་གཉིས་འཛིན་སྐྱོང་དང་འབྲུག་ཉེན་འབྲེལ་སྡེ་ཚོགས་ཀྱི་སྐོར་ལས་གོ་བརྡ་སྤེལ་ནི་དེ་ལས་རྒྱལ་ཁབ་ནང་འཁོད་ལུ་ཤིང་གི་ལྕངམ་ཚུ་བཙུགས་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ནང་སྲིད་ལྷན་ཁག་འོག་གི་ཕྱི་མི་ནང་བཅུད་ལས་ཁུངས་ཀྱིས་ལྟ་བཤལཔ་ཚུ་གི་དོན་ལུ་བཅོལ་ཐམ་གྱི་ཞུ་ཡིག་བཙུགས་ནི་གི་ལམ་ལུགས་གསརཔ་ཅིག་བཟོ་ཡོད་མི་དེ་ད་རེས་སྒོ་འབྱེད་འབད་དེ་ཡོདཔ་ལས་ཏེ་ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཏེ་བཅོལ་ཐམ་གྱི་ཞུ་ཡིག་དེ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་ཨིན་པས། ཏེ་ལམ་ལུགས་དེ་ཡང་ལྟ་བཤལཔ་ཚུ་ལུ་བཅོལ་ཐམ་གྱི་ཞབས་ཏོག་ཚུ་ཡར་དྲག་བཏང་ནི་གི་རྩིས་རྐྱབ་སྟེ་བཟོ་ཡོདཔ་ཨིན་པས། ལྟ་བཤལཔ་དང་ལྟ་བཤལ་ལས་སྡེ་ཚུ་གིས་བཅོལ་ཐམ་གྱི་ཞུ་ཡིག་བཙུགས་ནིའི་ལམ་ལུགས་གསརཔ་དེ་ད་རེས་ལས་འགོ་བཙུགས་ལག་ལེན་འཐབ་ཚུགས་ནི་ཨིན་མས། ལམ་ལུགས་འདི་ལུ་བརྟེན་ཕྱི་མི་ནང་བཅུད་ཀྱི་ཞབས་ཏོག་ཚུ་ཡར་དྲག་བཏང་ནི་གིས་མ་དོ་བར་བཅོལ་ཐམ་གྱི་ཞུ་ཡིག་བཙུགསཔ་ད་ལུ་དུས་ཚོད་ཡང་མར་ཕབ་འབད་ཚུགས་པའི་རེ་བ་འདུག། ཨིན་རུང་དེ་གིས་བཅོལ་ཐམ་གྱི་བྱ་རིམ་ནང་དུས་ཚོད་གཞུང་འབྲེལ་གྱི་ཉིནམ་ལྔ་དེ་ཅིག་འགོར་དོ་ཡོད་མི་ནང་ཁྱད་པར་མི་འོང་ནི་ཨིན་མས། རྒྱལ་ཁབ་ནང་ལུ་ལྟ་བཤལ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་པས་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ར་ཕྱིའི་རྒྱལ་ཁབ་ལས་མགྱོནམ་འདི་ཚུ་ནཱ་བྱོན་སྦེ་འབདཝ་ད་ལུ་ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་ད་བི་ཟ་གི་པོརོ་སེསི་འདི་ཚུ་ཨིན་པས། ཨ་ནི་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ཐ་ན་ལུ་ཏེ་མི་ག་བཟུམ་ཅིག་གིས་ར་ཏེ་དེ་ནང་ལུ་ལག་ལེན་འཐབ་སྟེ་ར་འབད་དེ་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་དེ་སྦེ་དགོ་པས་ཟེར་ཏེ་ང་བཅས་ཀྱི་དམིགས་ཡུལ་འདི་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ཏེ་ད་རེས་ཀྱི་རིམ་ལུགས་གསརཔ་འདི་ནང་ལུ་ཏེ་ང་རའི་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁེ་ཕན་སྦོམ་སྦེ་ར་མཐོང་ཅི་ཟེར་ཞུ་ནི་ལགས། ལམ་ལུགས་འདི་ནང་ཞུ་ཡིག་བཙུགས་ནིའི་བྱ་རིམ་དང་ཞུ་ཡིག་གི་གནས་ཚད་བལྟ་ནི་དེ་ལས་ཏི་རུ་ལོག་ལེན་ནིའི་བྱ་རིམ་ཚུ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། གཅིག་འདི་ང་བཅས་ཨོ་ཊོ་མེ་ཤཱན་ལགས། ཏེ་ང་བཅས་ཀྱི་ལམ་ཡིག་པཱསི་པོརཊ་འདི་ང་བཅས་ཀྱི་ཏེ་སིསི་ཊེམ་ནང་བཙུགསཔ་ཅིག་ར་ཏེ་སིསི་ཊེམ་གྱིས་སྦེ་ཨོ་ཊོ་པིག་སྦེ་ཨོ་ཊོ་མེ་ཤཱན་ཨོ་ཊོ་མེ་ཊེཌ་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་རི་ཕཱནཌ་ཚུ་མི་རི་ཕཱནཌ་འབད་བའི་སྐབས་ལུ་ཏེ་ཧེ་མ་བཟུམ་ཅིག་འབད་བ་ཅིན་ཁོང་ར་ཏེ་ལྟ་བཤལ་དང་འབྲེལ་བའི་གི་ཞབས་ཏོག་ཕུལ་མི་འདི་ཚུ་ད་ཏེ་རྐང་ཐང་བཙུགས་སྦེ་ར་ཏེ་ནཱ་ང་བཅས་ཡིག་ཚང་ནང་ལུ་ཁོང་ནཱ་བྱོན་དགོ་ཟེར་ཞུ་ནི་ལགས། ད་ནཱ་ལས་ཕར་ད་རིམ་ལུགས་འདི་གིས་ཏེ་ཁོང་ར་ནཱ་རྩ་ལས་ར་བྱོན་མ་དགོ་པར་ག་ར་ཏེ་ཞབས་ཏོག་ག་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཞབས་ཏོག་ལག་ལེན་འཐབ་མི་ཚུ་ལམ་ལུགས་གསརཔ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་ཚུགས་སྟབས་མ་བདེཝ་ཐོན་མ་བཅུག་ནིའི་དོན་ལས་ལམ་ལུགས་རྙིངམ་འདི་ཡང་ད་རེས་ཀྱི་ཟླ་མཇུག་ཚུན་ཚོད་ལག་ལེན་འཐབ་སྟེ་ར་བཞག་འོང་ཟེར་ཨིན་མས། ཏེ་ཕྱི་མི་ནང་བཅུད་ལས་ཁུངས་དང་འཁྲིལཝ་ད་ལམ་ལུགས་འདི་ཡང་གཞུང་གིས་ལོ་ལྟར་བཞིན་དུ་རྒྱལ་ཁབ་ནང་ལྟ་བཤལཔ་300,000་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་མཆོག་དགུང་ལོ་34་བཞེས་པའི་གི་ཏེ་འཁྲུངས་སྐར་དུས་སྟོན་དང་འབྲེལ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་རྒྱལ་པོའི་ཞིང་ལུ་ཏེ་བཀའ་རྒྱ་ཁྲོམ་འདི་སྒོ་འབྱེད་མཛད་གནང་ནུག། ཏེ་ཀ་ཇ་ཁྲོམ་འདི་ཤར་ཕྱོགས་ཁ་ཐུག་ལུ་འགོ་དང་པ་ཨིན་མས། ཀ་ཇ་ཁྲོམ་འདི་རྒྱལ་པོའི་ཤིང་ཁྲོམ་གྱི་སྦུག་ལུ་ར་ཆགས་ཏེ་ཡོདཔ་ད་དེ་ནང་བཟའ་འཐུང་གི་རིགས་བཙོང་ས་དང་སྤྲོ་སྟོན་ལས་རིམ་གྱི་འཁྲབ་སྟེགས་དེ་ལས་གཞན་མི་ས་གོ་གཉིས་ཡོདཔ་ཨིན་པས། མི་དབང་རྒྱལ་ཚབ་མཆོག་གིས་ཀ་ཇ་ཁྲོམ་གྱི་ས་གོ་ནང་གཟིགས་ཞིབ་གནང་སྟེ་མི་སེར་ཚུ་དང་གཅིག་ཁར་ཕྱད་གནང་ནུག། ཀ་ཇ་ཁྲོམ་གྱི་ས་གོ་ནང་ཁམས་སངས་དང་འབྲེལ་བའི་ལས་རིམ་གྱིས་མ་དོ་བར་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་བཙོང་ཚུགས་ནི་ཨིན་པས། ཀ་ཇ་ཁྲོམ་སྒོ་འབྱེད་གནང་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ཏེ་དེ་བཟུམ་གྱི་ས་གོ་ཅིག་མེད་མི་ལུ་བརྟེན་ཚོད་བསྲེ་དང་ཤིང་འབྲས་ཚུ་ཉིམ་དང་ཆརཔ་ནང་ལས་ཕར་མེདཔ་ཐལ་ནི་ཡོད། ད་རེས་ཁྲོམ་ཅིག་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་ཨིན། ཨ་ནི་ཀ་ཇ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ཨ་ནི་བཟུམ་སྦེ་གཟིགས་གནང་སྟེ་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་འཆམ་འཆམ་ག་ལོ་རོགས་མི་ཕར་ལས་ཚུར་ལས་ཞབས་པ་སྟོན་མི་འོང་མི་ཚུ་ཡང་ན་ཨ་ནི་ཨ་ལུ་ཚུ་ཕར་ལས་ཚུར་ལྟདམོ་སྟོན་མི་འོང་མི་ཚུ་ཟེར་སྟོན་ས་གོ་མིན་ནུག་པ་ལགས། ཏེ་ད་རེས་འབདཝ་ད་ཨ་ནི་ཀ་ཇ་ཁྲོམ་འདི་འབད་བ་ཅིན་ཨ་ནི་ས་གོ་བདེ་ཏོག་ཏོ་སྦེ་ཐོབ་སྟེ་ཁོང་ལུ་གོ་སྐབས་འདུག། ང་བཅས་ལྟདམོ་ལྟ་མི་ཚུ་ལུ་གནམ་མེད་ས་མེད་ཨ་ནི་ལུ་ག་ཅི་ལོ་ཕན་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཁོང་ནཱ་ལྟདམོ་ལྟ་མི་ཚུ་ནཱ་འོངམ་ད་ལུ་ཁོང་གིས་ཅ་ལ་རེ་ཉོ་ས་དེ་ལས་ང་བཅས་ཀྱི་ཚོང་ཁང་ནང་ཚོང་རེ་ཉོ་འབག་སྦེ་གནམ་མེད་ས་མེད་ཕན་ཐོགས་ནི་མས་ལགས། ཀ་ཇ་ཁྲོམ་སྒོ་འབྱེད་གནང་ས་ལུ་མི་སེར་དང་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུཝ་མ་ཚད་ཚོགས་ཆང་ཡང་ཕུལ་ཡོདཔ་ཨིན་པས། དེ་བཟུམ་སྦེ་ཕྱི་རུ་ཁམས་ཅིག་ཁར་གསརཔ་གྲུབ་སྟེ་ཡོད་མི་འཁྲབ་སྟེགས་གུ་ལུ་སྤྲོ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཀ་ཇ་ཁྲོམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་མི་དབང་རྒྱལ་ཚབ་ཡིག་ཚང་གིས་རྐྱབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་མ་ཞུ་གི་ཧེ་མ་ལུ་ཏེ་བཟོད་གསོལ་ཅིག་ཞུ་བ་ཅིན་ཏེ་མ་གཞི་གིས་མི་དབང་རྒྱལ་ཚབ་མཆོག་གིས་ཀ་ཇ་ཁྲོམ་སྒོ་འབྱེད་མཛད་གནང་མི་གི་གནས་ཚུལ་འདི་ཏེ་དང་པ་སྦེ་ཞུ་ནི་སྦེ་ཨིན། ཏེ་ཨིན་རུང་དུམ་གྲ་ཅིག་ཚུད་མ་ཚུགསཔ་ལས་ཏེ་ད་ལྟོ་བར་ན་ལས་ཞུ་དགོཔབ་ཐོན་སོང་། ཏེ་ཐུགས་ཀྱིས་བཟོད་པ་བཞེས་ཏེ་བཀའ་དྲིན་བསྐྱང་གནང་ཞུ་ནི། ད་ད་རེས་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཐིམ་ཕུག་ལུ་ཡོད་པའི་རྒྱལ་པོའི་ཞིང་བརྡ་དོན་འཕྲུལ་རིག་སློབ་གྲྭའི་སློབ་ཕྲུག་སྡེ་ཚན་གཅིག་གིས་ཏེ་སློབ་སྦྱོང་གི་ལས་རིམ་ཅིག་སྦེ་འགྲུལ་འཕྲིན་གྱི་རིམ་ལུགས་དང་ཡོངས་འབྲེལ་དང་ཏེ་འབྲེལ་བའི་གི་མཐུན་རྐྱེན་39བཟོ་ཡོདཔ་ཨིན་པས། ཏེ་མཐུན་རྐྱེན་ཚུ་ཡང་ཁ་ཙ་འཕྲུལ་རིག་གི་ལས་འགུལ་འགྲེམས་སྟོན་ཐེངས་གསུམ་པའི་སྐབས་ལུ་གསལ་སྟོན་འབད་ནུག། ཏེ་སློབ་ཕྲུག་ཚུ་གིས་སྣུམ་འཁོར་བཞག་བཞག་པའི་གི་འཐུས་འདི་ལཱ་ཁག་སྦེ་མི་གིས་བསྡུ་མ་དགོཔ་སྦེ་བཟོ་ནི་དང་ཏེ་ན་གཞོན་ཚུ་རྒྱལ་སྲུང་ནང་ལུ་བཙུགས་ནི་གི་ལམ་ལུགས་འདི་སྟབས་བདེ་ཏོག་ཏོ་བཟོ་ནི་ཏེ་དེ་ལས་AIགི་འཕྲུལ་རིག་འདི་འགྲུལ་པའི་ལག་བརྡ་དང་འབྲེལ་བའི་གི་ཏེ་ཐབས་ལམ་སྟོན་ནི་ཚུ་བརྩིས་ཏེ་མི་དང་འབྲེལ་བའི་དཀའ་ངལ་ཚུ་སེལ་ནིའི་ལས་རིམ་ཚུ་འགྲེམས་སྟོན་འབད་ནུག། འཕྲུལ་རིག་གི་ལས་འགུལ་ཚུ་གི་གྲས་ལས་གཅིག་ཇེསི་ཊི་ཕའི་ཟེར་མིའིAIགི་འཕྲུལ་རིག་འདི་འགྲུལ་པའི་ལག་བརྡ་དང་འབྲེལ་བའི་ཐབས་ལམ་སྟོན་མིའི་འཕྲུལ་རིག་རིམ་ལུགས་འདི་ཨིན་མས། Kuzu Zangpo. ཏེ་ད་རེས་བཟོ་བའི་བསྒང་ཡོད་མི་རིམ་ལུགས་འདི་གིས་འགྲུལ་འཕྲིན་གྱི་པར་ཆས་གདོང་ཁར་ལག་བརྡ་ཅིག་སྟོན་པའི་སྐབས་ཁ་སྐད་དང་ཡང་ཅིན་ཡིག་འབྲུ་སྦེ་སྟོན་ཚུགས་ནི་ཨིན་མས། རིམ་ལུགས་བཟོ་མི་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་འགྲུལ་པའི་ལག་བརྡ་ཚུ་ག་ར་ཐོབ་ཚུགས་པ་ཅིན་རིམ་ལུགས་ནང་ལག་བརྡ་ཆ་ཚང་སྦེ་བཙུགས་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་དམིགས་ཡུལ་ངོ་མ་འདི་འབད་བ་ཅིན་ཁ་སླབ་མ་ཤེས་མི་ཡང་ན་ཁ་སླབ་མི་ལུ་དཀའ་ངལ་ཡོད་མི་འདི་ཚུ་འདི་ཕར་ང་བཅས་ཁ་སླབ་ཤེས་མི་དང་མཉམ་འབྲེལ་འབྲེལ་སྦེ་ཁོང་གིས་མནོ་མི་ཚུ་བརྡ་སྤྲོད་འབད་ཚུགས་མི་གི་དོན་ལུ་ཨིན་ལགས། དེ་ལས་དམིགས་ཡུལ་སོ་སོ་འདི་ཁོང་ཚུ་སྨན་ཁང་ནང་ལུ་ཡོདཔ་ད་ལུ་སྨན་བཅོས་འབད་ནི་གི་ཐད་ཁར་ལུ་དཀའ་ངལ་མེད་པར་སྦེ་ཁོང་ཚུ་གིས་མནོ་མི་ཡང་ན་ག་ཅི་འདི་འཚོལ་དོ་ག་ག་ཏེ་ན་དོ་ག་འདི་ཚུ་ལེགས་ཤོམ་ཅིག་སྦེ་ཕར་སྨན་བཅོས་འབད་མི་འདི་ལུ་སླབ་ཚུགས་མི་འདི་ང་བཅས་ཀྱི་དམིགས་ཡུལ་ངོ་མ་ཨིན་ལགས། དེ་བཟུམ་སྦེ་རྒྱལ་སྲུང་སི་མཱརཊ་ཨེ་ལོ་ཀེ་ཤཱན་ཟེར་མི་ཡོངས་འབྲེལ་ལམ་ལུགས་ལས་བརྟེན་ན་གཞོན་ཚུ་རྒྱལ་སྲུང་ལྟེ་བ་ཁག་བཞི་ནང་ལས་ཕར་འཛུལ་ཞུགས་འབད་ནི་ནང་ཕན་ཐོགས་ནི་ཨིན་མས། དེ་ལས་Parking.bt ཟེར་མི་ལམ་ལུགས་འདི་གིས་རྒྱལ་ཁབ་ནང་སྣུམ་འཁོར་བཞག་ནི་གི་ལམ་ལུགས་དང་སྣུམ་འཁོར་ལྟ་རྟོག་གི་ལམ་ལུགས་འདི་ཡར་བཏང་ཚུགས་པའི་རེ་བ་འདུག། ང་བཅས་ཀྱི་ཨ་ནི་བཟོ་མི་སིསི་ཊེམ་འདི་དང་རྒྱལ་སྲུང་གི་ཨ་ནི་ཧེཌ་ཀུଆར་ཊར་ནང་ད་ཨ་ཙི་ཕན་སྦོམ་ཤོས་ར་ཐོགས་དོ་འོང་ཟེར། ད་ང་བཅས་ཀྱིས་འབད་མི་ལཱ་འདི་ད་ཁོང་ཚུ་ལུ་ཁོང་ཚུ་གིས་ད་ཨ་ནི་ལག་ལེན་འཐབ་འོང་པ་ལགས། ད་རེས་ལས་དེ་ལས་ཤུལ་ལས་འབད་རུང་ཏེ་ང་བཅས་ཀྱིས་འབད་མི་ལཱ་འདི་ཁོང་ཚུ་གིས་ཨ་ནི་ལག་ལེན་འཐབ་སྦེ་དེ་ལས་ཨ་ལུ་འདི་ཚུ་འདྲ་མཉམ་དང་འདྲ་འདི་སྦེ་ག་ར་ཨ་ནི་ཨེ་ཀ་ཌེ་མིག་ག་ར་ནང་ཨ་ནི་ཨེ་ལོ་ཀེཊ་འབད་ཚུགས་ཟེར་ཨ་ནི་གི་རེ་བ་ཅིག་ལགས། འཐུས་བསྡུ་མི་གི་ཏི་རུ་བསྡུ་སྟེ་ག་ར་འབད་ས་ཅིག་རུང་ཡར་སྤྲོད་སའི་གི་ས་གོ་ནང་ལུ་ལྷོདཔ་ད་ལུ་མ་ཚངམ་སྦེ་དཀའ་ངལ། ཏེ་ལ་ལུ་ཅིག་སྣུམ་འཁོར་བཞག་སའི་གི་ས་གོ་ནང་ལུ་ཏེ་སྣུམ་འཁོར་གྱི་དེད་གཡོགཔ་ཚུ་གིས་ཏེ་འཐུས་བསྡུ་མི་ཚུ་ལུ་ཏེ་ལ་ལུ་ཅིག་རྡུང་བཟོ་འབད་ཏེ་ལ་ལུ་ཅིག་གིས་ཁ་གིས་སྦེ་མ་ཧོ་རྐྱབ་པའི་གི་ཏེ་བྱ་སྟབས་མ་བདེཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་དེད་གཡོགཔ་ལ་ལུ་ཅིག་གིས་ཏེ་ཏི་རུ་མ་སྤྲོད་པར་ཏེ་ལ་ལུ་ཅིག་གིས་འགྱོ་འགྱོ་བའི་གི་དཀའ་ངལ་དང་ཏེ་ཏི་རུ་འདི་ཚུ་ཏེ་ཐོབ་སྟེ་ག་ར་འབད་ས་ཅིག་རུང་ཏེ་འདི་ཚུ་ཏེ་ག་ཏེ་འགྱོ་ཡི་ན་དང་ཏེ་ག་ཏེ་ར་བཏང་དོ་ག་ཟེར་བའི་གི་ཨ་ནི་ང་བཅས་ཀྱི་བཞག་ས་གི་ས་གོ་ཅིག་མེད་ནི་འདི་གིས་ཏེ་སྟབས་མ་བདེཝ་ལེ་ཤ་འདུག་ཟེར་ལགས། ཏེ་ཨ་ནི་བྱ་སྟབས་མ་བདེཝ་འདི་ཚུ་ག་ར་སེལ་ནི་གི་དོན་ལུ་ཏེ་ང་བཅས་ཀྱིས་ད་རེས་ཀྱི་Parking.bt ཟེར་བའི་གི་ཏེ་མོ་བཱའིལ་གྱི་ཨེཔ་འདི་གིས་སྦེ་ཏེ་སེལ་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ཨིན་ལགས། དམིགས་ཡུལ་འདི་འབད་བ་ཅིན་ད་ད་ལྟོ་ཚུན་ཚོད་ཁོང་ར་གིས་ལོ་ལྟར་བཞིན་དུ་ལྷབ་སྟེ་ཡོད་པའི་གི་ཏེ་ཨ་ནི་འདི་ད་གཡོག་བཀོལ་ནི་གི་དོན་ལས་ཅིག་ཨིན་མས་ལགས། དེ་མ་ཚད་ཏེ་ད་ང་བཅས་ར་གི་ད་ཕྱི་འབྲེལ་གྱི་མི་ཚུ་དང་གཅིག་ཁར་མཉམ་འབྲེལ་གྱི་ལཱ་འབད་ནི་གི་གོ་སྐབས་ཅིག་ཨིན་མས་ཟེར། བཅའ་མར་གཏོགས་མི་འབད་བ་ཅིན་ད་ང་བཅས་ར་ནཱ་སློབ་གྲྭ་ནང་ལས་འབད་བ་ཅིན་ཏེ་ང་བཅས་ར་གི་སློབ་དཔོན་དང་སློབ་ཕྲུག་ཚུ་ཨིན་ལགས། དེ་མ་ཚད་ཏེ་ད་ཕྱི་འབྲེལ་གྱི་ད་ཅི་ཞུ་དོ་བཟུམ་སྦེ་ཏེ་མཉམ་འབྲེལ་གྱི་ད་ཡིག་ཚང་ནང་ལས་ཏེ་དག་པ་ཅིག་ཡང་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་མཐོ་རིམ་ལོ་ངོ་གསུམ་པ་དང་བཞི་པའི་སློབ་ཕྲུག་ཚུ་གིས་རྒྱལ་ཡོངས་ས་ཆ་ལྷན་ཚོགས་དང་ཟ་ཁང་དེ་ལས་ལྷན་ཁག་དང་ལས་སྡེ་ཁག་དག་པ་ཅིག་གི་དོན་ལས་འཕྲུལ་རིག་རིམ་ལུགས་དང་ཡོངས་འབྲེལ་དང་འབྲེལ་བའི་མཐུན་རྐྱེན་ཚུ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་གི་འགག་སྡེ་གིས་གྲམ་ཕུ་སློབ་གྲྭ་ལྟེ་བའི་འོག་ལུ་ཡོད་མི་ཧིན་དུའི་ལྷ་ཁང་ནང་ལས་ཏེ་ཞལ་འདེབས་ཀྱི་སྒྲོམ་གཉིས་ཨརཝ་བརྐུ་ཡོད་པའི་དོགས་པ་ཡོད་མི་ཕོ་སྐྱེས་གཉིས་བཟུང་ནུག། ཏེ་བྱ་ངན་དེ་གཟའ་ཟླཝ་གི་ཕྱི་རུ་བྱུང་ཡོདཔ་ཨིན་པས། ཏེ་ཞལ་འདེབས་ཀྱི་སྒྲོམ་གཉིསཔ་ནང་ལུ་ཏི་རུ་ག་དེ་ཅིག་ཡོདཔ་ཨིན་ན་ཏན་ཏན་མི་ཤེསཔ་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་གཟའ་ཟླཝ་གི་ཚེ་ལྷ་ཁང་དེ་ནང་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཞིནམ་ལས་མི་ཚུ་ཕྱི་རུ་ཆུ་ཚོད་10ལུ་ཁ་གྱེས་ཡོདཔ་ཨིན་པས། ཏེ་གཟའ་མིག་དམར་གྱི་དྲོ་པ་ལྷ་ཁང་གི་སྦོ་ལོགས་ཁར་སྡོད་མི་ཅིག་གིས་ཞལ་འདེབས་ཀྱི་སྒྲོམ་ཚུ་ལྷ་ཁང་གི་ཕྱི་ཁར་མཐོང་ནུག་ཟེར་ཨིན་མས། གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་གནམ་བྱཱར་གྱི་ཚོགས་ཐེངས་ནང་ལུ་ས་གནས་གཞུང་ཚུ་ནང་ལུ་ཏེ་མི་སྟོབས་མེད་པའི་གི་དཀའ་ངལ་ཚུ་གི་སྐོར་ལས་གསུང་གྲོས་གནང་ནི་ལས་རིམ་འདུག། ཏེ་དེ་ཡང་ས་གནས་གཞུང་ཚུ་ནང་ལུ་མི་སྟོབས་མེད་མི་ལུ་བརྟེན་ཏེ་གོང་འཕེལ་གྱི་ལས་སྣ་ཚུ་ཧྲིལ་བུམ་སྦེ་འགོ་འདྲེན་འཐབ་མི་ཚུགས་དོ་ཡོད་པའི་སྐོར་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་བཤད་དེ་ཡོདཔ་ཨིན་པས། ཏེ་གནད་དོན་དེ་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གི་དོན་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཚོགས་དཔོན་འོགམ་གིས་བཤད་དེ་ཡོདཔ་ཨིན། ཚོགས་དཔོན་འོགམ་གིས་སླབ་མིའི་ནང་གནད་དོན་ལེ་ཤ་ཅིག་ར་རྫོང་ཁག་ཚོགས་འདུ་ཚུ་བརྒྱུད་དེ་དང་ལ་ལུ་ཅིག་སྤྱི་ཚོགས་ཀྱི་འཐུས་མི་ཚུ་གིས་ཁོང་རའི་འདེམས་ཁོངས་དང་འབྲེལ་བའི་ཚ་གྱང་ཚུ་བཤད་དེ་ཡོད་ཟེར་ཨིན་མས། ཏེ་གནད་དོན་ཚུ་གི་གྲས་ལས་གཅིག་ས་གནས་གཞུང་ཚུ་ནང་མི་སྟོབས་མ་ལང་པའི་དཀའ་ངལ་ཡོད་མི་དེ་ཨིན་མས། ས་གནས་གཞུང་ནང་ལས་ཕར་དམ་ཅིག་བཟོ་རིག་པ་མིན་འདུག་ལགས། ཨིན་ཇི་ནི་ཡརསི། དངུལ་རྩིས་ཀྱི་མི་མིན་འདུག་ལགས། སྐུ་ཚབ་ལས་བྱེདཔ་མིན་འདུག་ལགས། ད་ཁག་ཆེ་ཤོས་གཉིས་པ་འདི་ཨ་ནི་ཨིན་ས། མ་དངུལ་འདི་འབོར་ཆེ་ཏོག་ཏོ་སྦེ་ས་གནས་གཞུང་ལུ་ཐུགས་གཏད་དེ་གིས་སྦེ་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་འཁྲིལ་ཏེ་གིས་སྦེ་མ་དངུལ་ཨ་ནེམ་ཅིག་ད་མི་སེར་ལུ་ཕན་ཐོགས་སྦེ་གོང་འཕེལ་གྱི་ལས་སྣ་ལུ་ལཱ་བཀོལ་ཟེར་གནངམ་ད་ལུ་ད་ལཱ་བཀོལ་ནི་གི་དོན་ལུ་ངོ་མ་ཁག་ཆེ་བའི་གི་མི་སྟོབས་འདི་མིན་འདུག་ལགས། ད་རུང་ཁོ་གིས་སླབ་མིའི་ནང་རྒེད་འོག་ལ་ལུ་ཅིག་ནང་ལས་ཕར་སྨན་གཡོགཔ་ཨམ་སྲུ་མ་ལང་མི་དང་ལ་ལུ་ཅིག་ནང་འབད་བ་ཅིན་སོ་ནམ་དང་སྒོ་ནོར་རྒྱ་སྐྱེད་འགོ་དཔོན་དང་སློབ་དཔོན་ཚུ་མ་ལང་པའི་དཀའ་ངལ་ཡོད་ཟེར་ཨིན་མས། དེ་དང་གཅིག་ཁར་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་ད་རེས་ཀྱི་ཚོགས་ཐེངས་ནང་རྫོང་ཁག་ཚུ་ནང་ལས་ཕར་བཟོ་རིག་འགོ་དཔོན་དང་དངུལ་རྩིས་འགོ་དཔོན་ཚུ་གཅིག་ཁར་བརྡབས་ཏེ་ལཱ་འབད་ཐངས་ཀྱི་སྐོར་ལས་ཡང་གསུང་གྲོས་གནང་ནི་སྦེ་ཡོད་ཟེར་བཤད་ཅི། ང་བཅས་ལུ་ཏེ་ཞབས་ཏོག་དང་ཚུ་དུས་ཚོད་ནང་ཐོབ་པས། ཧེ་མ་འབད་བ་ཅིན་ཏེ་ད་ལྟོ་འབདཝ་ད་ལུ་ཏེ་མི་ཏེ་ང་བཅས་ཀྱི་ད་ཨིན་ཇི་ནི་ཡར་མ་ལང་པའི་གི་ཨ་ནི་ཨིན་ན། ཏེ་ཡང་ན་ཕའི་ནཱནསི་མ་ལང་པའི་གི་ཨིན་ན། ཡང་མི་སེར་ཏེ་ང་བཅས་ཀྱི་ནཱ་ཡུཐ་དང་ཚུ་ཕྱི་ཁར་གཞུང་གཡོག་ཨ་ནི་ཕྱག་ལཱ་གནང་མི་མི་སེར་འདི་ཚུ་ད་ཕྱི་རྒྱལ་ཁབ་ལས་ཕར་ད་ལྟོ་ལཱ་འབད་འབད་ཕར་འབྱོན་མི་གི་ཨ་ནི་གི་རི་ཛན་ཨ་ནི་ཚུ་ཨིན་ན་ཟེར་མནོ་སྦེ་ཁོང་ཚུ་གིས་དྲི་བ་བཀོདཔ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཀ་ལཱསི་ཊར་འདི་ཏེ་ཨ་ཙི་ཙི་སྟབས་ར་མ་བདེ་བས། ད་རུང་ཚོགས་ཐེངས་དེ་ནང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་དང་ཆུ་ཡི་རྐ་འཛིན་སྐྱོང་དང་ཉམས་སྲུང་དེ་ལས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022ཅན་མ་ནང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུང་གྲོས་གནང་ནི་གི་ལས་རིམ་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་དང་ལོ་ལྔའི་འཆར་གཞི་13པའི་ཟིན་བྲིས་སྙན་ཞུ་དེ་ལས་འབྲུག་གི་གནས་དབྱུང་གི་བྱ་རིམ་དཔྱད་ཡིག་2024ཅན་མ་དང་སྤྱི་ལོ་2022དང་2023ལོའི་ལོ་བསྟར་རྩིས་ཞིབ་སྙན་ཞུ་གི་བསྐྱར་ཞིབ་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནི་ཨིན་མས། དེ་མ་ཚད་འབྲུག་དང་ཀུ་ཝེཊ་ཀྱི་བར་ན་མཁའ་འགྲུལ་ཞབས་ཏོག་གི་གན་ཡིག་གུ་ལུ་གསུང་གྲོས་གནང་ནི་སྦེ་འདུག། དེ་དང་གཅིག་ཁར་སྤྱི་ཚོགས་ལྷན་བཞུགས་ནང་བློན་ཆེན་གྱིས་ཁྲིམས་བཟོའི་འཆར་གཞི་དང་གཞུང་གི་གཙོ་རིམ་ཚུ་བརྩིས་ཏེ་རྒྱལ་ཁམས་ཀྱི་གནས་སྟངས་སྙན་ཞུ་དེ་གསལ་ཞུ་ཕུལ་ནི་ཨིན་མས། ཏེ་སྤྱི་ཚོགས་བཞི་པའི་ཚོགས་ཐེངས་དང་པ་དེ་ཡང་གཟའ་ཟླཝ་ལས་འགོ་བཙུགས་ཏེ་ཚོགས་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཚར་ལེ་ཤ་ར་ཉམས་བཅོས་འབད་ཡོད་རུང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་པས། དེ་གིས་སྦེ་ནོར་རྒྱས་སྒང་ཤིང་འབྲས་དགོངསམ་མ་ཁྲེལ་ཏེ་ནོར་རྒྱས་གླིང་ཤིང་འབྲས་སྒང་དང་ཏེ་ཆུ་སྲིན་སྒང་སྒྲ་མི་ས་སྤྱི་འོག་ཚུ་གི་ཁྱིམ་གུང་པ་300ལྷགཔ་ཅིག་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། ཏེ་སྤྱི་འོག་འདི་ཚུ་གི་མི་ཚུ་ཉིནམ་ཨ་རྟག་ར་ལམ་འདི་ཁ་ལས་རྒྱུན་འགྲུལ་འཐབ་དོ་ཡོདཔ་ལས་ཏེ་དམིགས་བསལ་གྱི་གློ་བུར་གྱི་གནས་སྟངས་རེ་ཐོནམ་ད་ལཱ་ཁག་བཏང་སྟེ་འདུག། ཀི་ལོ་མི་ཊར་4ལྷགཔ་ཅིག་འབད་མི་རྒེད་འོག་ལྟེ་བའི་ལམ་འདི་ལོ་དག་པ་ཅིག་གི་ཧེ་མ་རྐྱངམ་ཅིག་ཉམས་བཅོས་འབད་ཡོད་རུང་ད་རེས་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ལམ་འདི་དག་འདི་རྩི་ནག་དང་རྩི་ས་ཚུ་སྤོ་འགྱོ་སྟེ་ཡོདཔ་ལས་ཧོ་ཀ་ཚུ་སྦོམ་སྦེ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། यता बस्ने सर बाटो राम्रो भए त राम्रै हो नि सर, बाटो खत्तम भएर सर अन्त। ང་བཅས་ཀྱི་གཡུས་ཁར་ལམ་ལེགས་ཤོམ་ཅིག་ཡོད་པ་ཅིན་སྟབས་བདེ་ནི་མས། ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་དམིགས་བསལ་གྱིས་ར་སྣུམ་འཁོར་ཆུང་ཀུ་བཏང་མི་ཚུ་གིས་ང་བཅས་ཀྱི་གཡུས་ཁར་འོང་མི་བཏུབ་པས། དེ་གིས་སྦེ་ཚབས་ཆེན་གྱི་གནས་སྟངས་རེ་ཐོན་པའི་སྐབས་སྣུམ་འཁོར་མི་ཐོབ་པས། མ་གཞི་ལམ་འདི་ཚར་ལེ་ཤ་ཅིག་ར་ཉམས་བཅོས་འབད་ཡོད་རུང་ཕན་ཐོགས་མ་ཚུགས་པར་ཡོད། खत्तम भएर। त त्यही सालैपिच्छे काम गर्दा नि सर त्यो बाटो कहिले राम्रो नहुँदो रहेछ। ག་རི་ཆུང་ཀུ་འདི་ཚུ་འགྱོ་ནི་འདི་འགྱོ་ཐེབས་པས་ལགས། ཏེ་ཨིན་དེ་ར་འབད་རུང་མེདཔ་འདི་འགྱོ་དོ་འོང་ལགས། ད་ལཱ་ཁག་རྐྱབ་དོ་འོང་མས་ཟེར། ད་ང་གི་མཐོང་སྣང་ལུ་འབད་རུང་ད་ག་རི་སྦོམ་འདི་ཚུ་ཙམ་ཅིག་ཨ་ཙི་རེ་ཐལ། ད་རིས་སྐབས་ཅིག་འབད་བ་ཅིན་ཏེ་ཆུང་ཀུ་འདི་ཚུ་འདི་ལཱ་ཁག་ར་རྐྱབ་མས་ཟེར་ཞུ་ནི། ཏེ་ཏེ་ད་ངེའི་ཆ་རོགས་འདི་ཚུ་ག་རི་བདའ་མི་འདི་ཚུ་ཡང་ད་ཡར་དང་མར་དོ་འགྲུལ་གནམ་མེད་ས་མེད་འབད་ནི་མེད་ལགས། ཨ་ནི་ག་རི་ཆུང་ཀུ་འདི་མེདཔ་འགྱོ་འོང་ཟེར་མནོ་སྟེ། बाटोहरू अब बनाएको एक साल। འཁོར་ལམ་འདི་ཉམས་བཅོས་འབད་ཡོད་རུང་མཇུག་བར་ར་མེདཔ་ཐལ་འོང་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འབད་ནི་ནང་ལཱ་ཁག་བཏངམ་མས། དེ་བཟུམ་སྦེ་གསོ་བའི་གཞི་རྟེན་སྨན་ཁང་ནང་འགྱོ་ནི་གི་དོན་ལས་ཡང་ལམ་འདི་ལག་ལེན་འཐབ་དགོ་དོ་ཡོདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་སྟབས་མ་བདེཝ་ཐོནམ་མས། དེ་གིས་སྦེ་གནམ་བྱཱར་གྱི་ཆར་ཆུ་ལས་བརྟེན་ལམ་འདི་མེདཔ་ཐལ་ནི་ལས་བཀག་ནི་གི་དོན་ལུ་ཆུ་གཡུར་དང་རྩིགཔ་ཚུ་ལེགས་ཤོམ་སྦེ་ར་རྐྱབ་དགོཔ་འདུག། राम्रो भइदियो भने चाहिँ हुन्थ्यो होला भनेर। པདྨ་གླིང་རྒེད་འོག་བདག་སྐྱོང་དང་འཁྲིལཝ་ད་ལམ་འདི་ཉམས་བཅོས་འབད་ཡོད་རུང་གནས་སྟངས་སྐྱོ་དྲགས་ཐལ་མི་འདི་སའི་ཆགས་ཚུལ་ལས་བརྟེན་ཏེ་ཨིན་མས་ཟེར་བཤད་ཅི། དེ་ཡང་རྒེད་འོག་གིས་བཀོད་མི་ནང་ལམ་འདི་སེལ་བའི་སྐབས་མི་ལ་ལུ་ཅིག་གིས་ཁོང་རའི་ས་གཞི་ཚུ་བྱིན་མ་བཏུབ་མི་ལུ་བརྟེན་ལམ་འདི་གྱེན་ཛ་དྲག་གུ་ལས་ཕར་སེལ་དགོཔ་ཐོན་ཡི་ཟེར་ཨིན་མས། དེ་མ་ཚད་ད་རེས་སྤྱི་འོག་ཚུ་གིས་སོ་ནམ་ཞིང་ལམ་གཉིས་ནང་རྡོ་རུག་གཞིབ་ནི་གི་ལཱ་ཚུ་འབད་མི་དེ་གིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འདི་ཕྱིས་ཏེ་ཡོདཔ་ཨིན་མས། དེ་ཡང་རྡོ་རུག་གཞིབ་ནི་གི་ལས་འགུལ་ནང་ལཱ་འབད་མི་སྣུམ་འཁོར་ཆེ་བ་ཚུ་གིས་ལམ་འདི་ལག་ལེན་འཐབ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་འདི་འོས་འབབ་ར་མ་འདུག་ཟེར་བཤད་ཅི། ཨིན་རུང་ད་རེས་རྡོ་རུག་གཞིབ་ནི་གི་ལས་འགུལ་འདི་མཇུག་བསྡུ་སྟེ་ཡོདཔ་ལས་རྒེད་འོག་ལྟེ་བའི་ལམ་འདི་ཉམས་བཅོས་ཀྱི་ལཱ་ཚུ་མགྱོགས་པ་ར་ལོག་འགོ་བཙུགས་ནི་སྦེ་འདུག། ཏེ་པདྨ་གླིང་རྒེད་འོག་ལྟེ་བའི་ལམ་འདི་ཡང་འགྲོ་སོང་དངུལ་ཀྲམ་འབུམ་དགུ་བཏང་སྟེ་སྤྱི་ལོ་2006ལུ་སེལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་དབང་འདུས་ཕོ་བྲང་བསྟན་ཆོས་གླིང་དམག་སྡེའི་རྩེད་ཐང་ནང་སྤ་རོ་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། ཏེ་དེ་ཁར་སྤ་རོ་ཨེཕ་སི་གིས་གོལ་བརྒྱད་བཙུགས་ཡོད་རུང་ཏེ་བསྟན་སྲུང་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་སྤ་རོ་ཨེཕ་སི་གིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་དྲུག་བཙུགས་ནུག། ཏེ་གནངས་ཚེ་བསམ་རྩེ་ལུ་བསམ་རྩེ་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནི་ལས་རིམ་འདུག། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། རྒྱ་གར་ལུ་ཧ་ལམ་ཟླཝ་ཕྱེད་དང་གཉིས་ཀྱི་རིང་ལུ་ཏེ་སྤྱིར་བཏང་བཙག་འཐུ་གོ་རིམ་བདུན་སྦེ་འགོ་འདྲེན་འཐབ་ཡོད་མི་གི་གྲུབ་འབྲས་ཚུ་ཏེ་གསལ་བསྒྲགས་འབད་བའི་སྒང་དུ་ཏེ་བཙག་འཐུ་གི་གོ་རིམ་མཇུག་འདི་ཁ་ཙ་ཁ་ཉིནམ་གཟའ་ཉིམ་གི་ཚེ་མཇུག་བསྡུ་ཡོདཔ་ཨིན་པས། ཏེ་ལོ་རྒྱུས་ཚུ་དང་འཁྲིལ་བ་ཅིན་བློན་ཆེན་ན་རེན་དྲ་མོ་དི་གི་བི་ཇེ་པི་ཟེར་མི་ཚོགས་པ་གིས་གཞུང་སྐྱོང་ནི་བཟུམ་ཅིག་ཡོདཔ་སྦེ་བཤད་ནུག། ཏེ་ཨིན་རུང་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་ཡང་ཧེ་མ་ཕོ་ཚོད་དཔག་སྟེ་ཡོད་མི་བ་ལྷགཔ་སྦེ་གྲུབ་འབྲས་ཚུ་ཐོན་དོ་ཡོདཔ་སྦེ་བཀོད་ནུག། ཏེ་རྒྱ་གར་གྱི་ལོག་ས་བྷ་ཟེར་མི་ཚོགས་ཁང་ནང་ལུ་འདེམས་ཁྲི་543ཡོདཔ་ད་གཞུང་སྐྱོང་ནི་གི་དོན་ལུ་འདེམས་ཁྲི་ཉུང་ཤོས་ཏེ་272ཐོབ་དགོཔ་ཨིན་མས། ཏེ་རྒྱལ་ཁབ་འདི་ནང་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལམ་ཅིག་ཐོ་བཀོད་འབད་དེ་ཡོད་ས་ལས་ས་ཡ་642ཀྱིས་ཚོགས་རྒྱན་ཚུ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་ཞུ་གེ། མི་དབང་རྒྱལ་ཚབ་མཆོག་གིས་མོང་སྒར་རྒྱལ་པོའི་ཞིང་ལུ་བཀའ་རྒྱ་ཁྲོམ་སྡེ་སྒོ་འབྱེད་མཛད་གནང་ནུག། འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་བཅོས་ཐམ་གྱི་ལམ་ལུགས་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་བཅོས་ཐམ་གྱི་ཞུ་ཡིག་བཙུགས་ནི་གི་དུས་ཚོད་འདི་མར་ཕབ་འགྱོ་ནི་ཨིན་མས། རྒྱལ་ཡོངས་ཚོགས་འདུ་ནང་ས་གནས་གཞུང་ཚུ་ནང་མི་སྟོབས་མེད་པའི་དཀའ་ངལ་ཚུ་གི་སྐོར་ལས་གསུང་གྲོས་གནང་ནི་སྦེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ལམ་སྲོལ་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་6པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17303697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝ་ལུ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་ཏེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད། ལུ་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་ལགས་སྦེ། དེ་འབདཝ་ད་ལུ་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མེན་མས་ལགས། ང་དོགས་པ་ཡོད་མས་ལགས། ལུ་སྦེ་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་བྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་རྣམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་6པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊ੍ރེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589ཀླད་ཀོར་དང་7711589ཀླད་ཀོར་17510001ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ཡང་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་འདི་གུ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་གང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་ཤེས་པ་ཅིག་མེད་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ཆང་དང་སྨྱོ་རྫས་ཟེར་མི་གི་རིགས་ཨིན་མས་ལགས། ད་སྨྱོ་རྫས་ཟེར་མི་གི་མིང་ངོ་མ་འདི་ར་སྨྱོ་རྫས་ཟེར་སྨོ་པ་ལགས། མིང་འདི་ར་སྨྱོ་རྫས། སྨྱོ་རྫས་ཟེར་མི་འདི་ག་ཅི་སྨྱོ་ཟེར་མི་འདི་སེམས་འཁྲུལ་ལོ་བཟོ་བཏང་མི་འདི་ལུ་སྨྱོ་ཟེར་སླབ་མས། ཨ་ནི་སེམས་འཁྲུལ་ལོ་བཟོ་མི་གི་བཞེས་སྒོ་རྫས་རིགས་ཅིག་འབད་ནི་འདི་གིས་ཁོ་ལུ་སྨྱོ་རྫས་མིང་ར་དེ་སྦེ་བཏགས་བཞག་ནུག་པ་ལགས། མིང་འདི་ར་ཏེ་ཨ་ནི་བཟུམ་གྱི་མིང་བཏགས་བཞག་ནུག། ཏེ་ཨིན་ཨིན་ལགས། སྨྱོ་རྫས་འདི་ལོངས་སྤྱོད་པའི་སྒང་ལས་ད་ག་ར་གིས་ཤེས་ས་མཐོང་ས་ཨིན་མས་ལགས། སྨྱོ་རྫས་འདི་ལོངས་སྤྱོདཔ་ད་ལུ་གནས་སྟངས་མཇུག་གི་གནས་སྟངས་འདི་ག་ཅི་གུ་ལུ་ལྷོད་དེ་ལགས། དང་པ་ར་རང་གི་གནམ་ཉི་མ་ཨིན་ན་ཕྱི་རུ་ཨིན་ན་མི་ཤེས་ལགས། དེ་ལས་གོ་ལེ་གོ་ལེ་སྦེ་རང་གི་སྦོ་ལོགས་ཁར་སྡོད་མི་མི་འདི་ག་ཨིན་ན་ངོ་མི་ཤེས་ལགས། དུས་ཚོད་ག་དེམ་ཅིག་འགྱོ་ཨིན་ན་མི་ཤེས་ལགས། རང་ག་བཟུམ་ཨིན་ན་རང་གིས་རང་ངོ་མི་ཤེས་ལགས། ཨ་ནི་འབད་བའི་སྒང་ལས་ཕྱི་རུ་ཉལ་མི་ཤེས་ལགས། དང་པ་ར་གནམ་ཉི་མ་ཨིན་ན་ཕྱི་རུ་ཨིན་ན་མ་ཤེས། ཕྱི་རུ་ཉལ་མི་ཤེས། ཉི་མ་ལོང་མི་ཤེས་ལགས། ཨ་ནི་ཉལ་མ་ཤེས་ལོང་མ་ཤེས་པའི་སྒང་ལས་དེ་གི་སྐྱོན་འདི་ག་ཅི་གུ་ཕོག་ལགས། ཨ་ནི་འབདཝ་ད་ལུ་ཆོས་ཟེརཝ་ད་ཨིན་ཅི་མིན་ཅི་རྔ་དང་རོལམོ་བརྡུང་མི་ཅིག་གོ་དགོཔ་མེན་ཟེར་ཞུ་ནི། ཨ་ནི་འདི་ག་ར་ཆོས་ཨིན། ཨ་ནི་བཟུམ་གྱི་ཆོས་དང་མཐུན་པའི་གི་ལམ་ལུགས་སྲོལ་ཅིག་འབད་ཡར་སོང་འགྱོ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་རང་གི་བཟའ་ཚང་ནང་ལུ་དེ་ལས་དེ་བཟུམ་སྦེ་མི་སྡེ་ནང་ལུ་རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅི་རུང་ནམ་ར་འབད་ས་ཅི་རུང་ཞི་བདེ་མི་འབྱུང་ཟེར་བ་ཅིན་དེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་དགོ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་གཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགས་པས་ཟེར་ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེས་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་བྱོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཡང་ཉིནམ་གཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྟག་དཔྱད་ཁང་ལས་རོགསཔ་གསུམ་དང་ཆུ་དུང་བཅོ་མི་གཅིག་ལྡུམ་ར་ལཱ་འབད་མི་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ལམ་སང་ཞུ་ཡིག་ཚུ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་173037་97དང་བདག་སྐྱོང་ལས་རོགསཔ་དང་གཅིག་ཁར་17755313དེ་ལས་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བ་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་འདི་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱིས་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་ བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨིན། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་171158900་དང་771589000་17510000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། Kuzuzangpo, you're watching the BBS News with me, Kulawati Guragai. In the headlines. His Royal Highness Gyaltsab graces opening of Gyalpozhing Kaja Drom. New visa processing system to reduce application time. And with vote counting in India nearing completion, Narendra Modi poised to become Prime Minister for third term. Commemorating the 34th birthday of Her Majesty Gyaltsuen Jetsun Pema Wangchuck, His Royal Highness Gyaltsab Jigme Dorji Wangchuck inaugurated the Kaja Drom in Gyalpozhing of Mongar today. It is the first Kaja Drom in the East. The Kaja Tomb is located at the heart of the Gyalpozhing town. It comprises of five structures, including food and drink stalls, an entertainment stage, and two other open stalls. His Royal Highness the Gyaltsab visited the tomb and interacted with the people. Besides recreation, the Kaja Tomb will provide a space for the farmers to sell their local produce. The opening of the Kaja Tomb will benefit us. Without a facility like this, our vegetables used to get damaged in the sun and rain. We are grateful to have a tomb like this. ཨ་ནི་ཀ་ཇ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ཨ་ནི་བཟུམ་སྦེ་གཟིགས་གནང་སྟེ་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། To mark the Kaja Tomb opening, public and students from nearby schools performed cultural program and offered tsokchang. Towards the evening, entertainment program was also showcased on the newly completed stage. The office of His Royal Highness the Gyaltsab constructed the Kaja Tomb upon royal command. For Sonam Dargay in Mongar, this is Sherab Dorji, BBS News. In Thimphu, to commemorate the 34th birthday of Her Majesty the Gyaltsuen, the Bhutan Red Cross Society held a blood donation camp today. The blood donation was organized to solve the blood shortage faced by the National Referral Hospital's blood bank. More than 200 blood donors came forward to donate blood. The event was held in partnership with His Majesty's Secretariat. According to the National Referral Hospital's Blood Bank Unit, patients from across the country get referred to the hospital, resulting in shortage of blood sometime. The hospital transfuses the blood to patients with chronic illnesses such as cancer, kidney failure, liver problem, and those injured in road accidents. The National Referral Hospital is currently facing blood shortage of O group. Being the National Referral Hospital, we get patients from all over, all the hospitals referred to us. So we have to have good stocks at the National Referral Hospital blood bank. But sometimes it so happens that some particular blood group, patients requiring that particular group, like say for example O group, are many. So in that case, then we have to transfuse many units and then the stocks goes down. The Bhutan Red Cross Society's blood donation camp was organized at Clock Tower in Thimphu. I have been donating blood for the last 3 years and I donated four times, and I am donating blood believing it will benefit other people. This is my first time donating blood. I'm doing it as this will help individuals in need of blood. Moreover, excess blood in one's body leads to health complications. So donating blood will not only save other lives, but also keep the donor healthy. སྲོག་སྐྱབས་འབད་ནི་ལུ་ཡང་ཕན་པས། ཏེ་རང་གི་གཟུགས་ཁམས་ཡང་སྒྲིང་སྒྲིང་སྦེ་བཞག་ནི་ལུ་ཕན་པས་པ་ལགས། ད་རེས་ཀྱི་ཉིནམ་འདི་ཁ་ལུ་འདི་སྤྱིར་ང་བཅས་ཀྱི་ Generally, the Red Cross Society in all 22 branches in the country are celebrating the birthday of Her Majesty the Gyaltsuen, the president of the Bhutan Red Cross Society. And in terms of blood donation, it is only done here in the capital. We will soon be conducting a mass blood group checking in the country, as majority of the people do not know their blood group. ཁག་གི་དབྱེ་རིམ་མ་མཁྱེན་མི་འདི་ཚུ་ལུ་ད་ཨ་ནི་བརྟག་དཔྱད་འབད་ནིའི་ལས་རིམ་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། A series of programs such as waste management, advocacy on Bhutan Red Cross Society, and planting of tree saplings were carried out across the country to commemorate the birthday of Her Majesty the Gyaltsuen. This is Tashi Dekar for BBS News. Tourists visiting Bhutan can now expect an easier and more convenient visa application process. The Department of Immigration of the Home Affairs Ministry has developed a new visa application system. The system was launched today. It is targeted towards providing efficient and effective visa processing services for tourists. Tourists and tour operators can use the enhanced visa application system starting today. The system is intended to streamline immigration services for a seamless and reduced visa application time. It will, however, not make much difference in the visa processing time, which takes up to 5 working days. རྒྱལ་ཁབ་ནང་ལུ་ལྟ་བཤལ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་པས་དེ་སྦེ་མཇལ་ཡི། Tourism is vital for our country. Therefore, the system was developed to make visa application process easier for tourists. The new system shortens the processing time. It has lots of benefits and is developed in a way that anyone can use it. ལག་ལེན་འཐབ་སྟེ་ར་འབད་དེ་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་དེ་སྦེ་དགོ་པས་ཟེར། The new system has key features such as an automated application process, tracking the status of an application, and easier refund processes. ཅིག་འདི་ང་བཅས་ཨོ་ཊོ་མེ་ཤཱན་ལགས། ཏེ་ང་བཅས་ཀྱི་ལམ་ཡིག་པཱསི་པོརཊ་འདི་ང་བཅས་ཀྱི་ One of the features of the new system is the auto updation of personal information from the passport to the visa form. Another one is the automation of the SDF refund process. In the old system, to get a refund for a tourist, tour operators had to personally visit our office. Now, they can get the refund online through the system. གང་ཐུབ་ཐུབ་སྦེ་ར་ཏེ་ནཱ་ང་བཅས་ཡིག་ཚང་ནང་ལུ་ཁོང་ནཱ་བྱོན་དགོ་ཟེར་ཞུ་ནི་ལགས། He added that until the users get acquainted with the new system, the old system will be in use till the end of this month. According to the Department of Immigration, the system is aligned with the government's vision of increasing tourist arrivals to 300,000 or more annually. This is Deki Lhazom for BBS News. As part of the students' projects, the Gyalpozhing College of Information Technology in Thimphu has developed 39 mobile applications and web-based services. They were displayed during the third project showcase event yesterday. From AI-powered Bhutanese Sign Language to voice interpretation to improving efficiency for recruitment of youth in Gyalsung and easing manual parking fee collections, students presented different kinds of ICT solutions to address real-life social issues. Gestify, an AI-powered Bhutan Sign Language to text and voice interpreter, is one of the projects. Kuzuzangpo. The mobile application Gestify, which is in the developing stage, provides voice interpretation and text in just one word of the sign language shown in front of the mobile phone's camera. Once it is fully developed, it will have voice interpretation and text in sentences. The app developer said that it can become comprehensive if they are able to get all the Bhutanese sign language from sign language interpreters. We have an AI model named GRU model, and this model is very similar to the human being. So main goal or objectives of our project is to enable the deaf person to talk or interact, to let those people who have hearing and speaking impairment to express their feelings with us. And then the main focus of our project is to express their feelings while they visit the hospital, because in Bhutan currently we don't have any hospital that is solely dedicated to those people who use sign language, so that they can express their pain point and they get treatment as per their needs. Likewise, Gyalsung Smart Allocation Systems and Parking.bt are among the projects which is expected to resolve social issues through ICT. Gyalsung Smart Allocation System is a system that we have built by inventing a smart algorithm to ensure that youths that are enrolled in Gyalsung is being allocated in the four different academies. We have taken in certain special criteria from the Gyalsung headquarter, which includes the skilling preferences, the capacity of the academy, as well as the diversity intake. The main aim of this application is to enhance the parking system in Bhutan and to improve the fee collection monitoring system. In current system, there's a lot of challenges where there's a loss of revenue, like, financial loss due to the harsh weather, where the bad weather negatively impacts the parking fee collector performance. And there's some issue reported that there are some drivers are verbally or physically abusing the parking fee collectors, claiming that they park only for the lesser duration. The significance of this project showcase is not only to showcase what our students have done for this semester or what work they have achieved, but also to give our students the real life experience of working with clients, working with industry projects, and solving real world problems for industries and our community and our nation, and coming up with tech solutions for these problems that our nation faces. Besides these, the third year and final year students have developed mobile applications and web-based services for the National Land Commission, hotels, and a few ministries and agencies. For Sonam Dendup, this is Sherab Dorji, BBS News. The Tsirang police detained two suspects for allegedly stealing two donation boxes with cash from a Hindu mandir located below Damphu Central School. The incident happened on Sunday night. The exact amount of cash in the boxes is not known. According to sources, a prayer ceremony was organized in the temple on the same day and devotees had left by 10 p.m. The sources said a nearby resident found the donation boxes outside the mandir the next morning. The case is being investigated. More than a decade ago, close to 30 individuals working across different fields came together for a common cause, to give back to the community through voluntary service. They formed the Rotary Club of Thimphu, which prioritizes health, education, and agriculture. Since the club's inception in 2012, they supported over 100 projects worth more than 400 million ngultrum. To seek support from their international partners, the club held the Bhutan Rotary Conference in the capital. Over 30 international Rotarians from Nepal, Australia, the UK, and Belgium attended the three-day conference, which ended yesterday. The Rotary Club of Thimphu is one of the 46,000 Rotary clubs worldwide. It has 28 members working voluntarily on projects as of today. According to Tsering Rinzing, the club's president, among many projects the club support, including building toilet and providing drinking water supply to schools, have brought about positive changes in the community. The club has built toilets for around 95 households in Bongo and Khedokha in Chhukha and supplied drinking water to schools. For Bhutan, what Rotary means is helping the community who are in need, especially the needy communities who are not getting help from anywhere. And government does so much, but then how much it can cover? So wherever there are gaps, we try to cover up and assist the government in helping the needs of the community. Similarly, he added that providing sky hydrant water filters in schools, which the club considers one of its signature projects, has been impactful. We are supplying to the different schools. We have covered about 136 schools, as you saw in the presentation. That has made a very significant impact. Because of that, the school children are not getting sick. Attendance is much more. Lot of people are going to schools, and it has made a huge impact. The Rotary Club Thimphu was established after Jaya Rajya Lakshmi Shah, the foundation sponsor, got the permission from the Rotary International. I think the project, that is the community service project, has been very well done. Today we heard all the projects. Well, it was drinking water for the children. You know, we do look after the children. Then, of course, we have health. We can see doctor also was very good in getting the equipments through the help of Rotary. So we can do much more than what we have done. Prime Minister Tshering Tobgay also addressed the first day of the conference. As we move forward, there's a lot to do together. But more than just development projects, which are important, please focus on the circular nature of your mission to promote international goodwill, friendship, and peace. The club has also supported Changangkha Middle Secondary School in Thimphu to install ramps worth 20,000 US dollars for special needs students. Discussing on future collaborations, the club shared its plan on building toilets worth 12,000 US dollars for students with special needs at Changangkha Middle Secondary School. The supply of supplementary cath lab equipment for the heart center at the National Referral Hospital and providing sky hydrant water filters to government schools are also in the pipeline. Furthermore, the club has also received a proposal from a reforestation group which plans to plant trees destroyed by fire in Kuensel Phodrang. They have nursery, but they don't have enough water to irrigate the forest and keep the trees alive. So they have also requested for irrigation supply, but the thing is there is no water source. Initially, they asked for water tanker, which is not sustainable. So we are planning to support with bringing about 3 kilometers water pipe from on the way to Pumla. So we are working on raising that fund from Rotary members and Rotary clubs as a global grant. The establishment of the Rotary Club of Thimphu was initiated and sponsored by the Royal Government of Bhutan. Rotary is a global network of 1.4 million individuals who believe in shared responsibility and take action to address persistent world issues. Devika Pradhan for BBS News. Issues related to the lack of human resources in the local government are expected to be discussed in the upcoming National Assembly session. Concerns regarding local governments being unable to fully implement developmental activities due to lack of human resources have been raised to the members of parliament. The Deputy Speaker shared this during a press conference today ahead of the first session of the fourth parliament. Deputy Speaker of the National Assembly Sangay Khandu said several issues have come through the Dzongkhag Tshogdus across the country, while some were raised by the members of parliament concerned about their respective constituencies. Among several issues raised, one of the issues that caught the attention of the MPs is the shortage of human resources in the local government. ས་གནས་གཞུང་ནང་ལས་ཕར་དམ་ཅིག་བཟོ་རིག་པ་མིན་འདུག་ལགས། ཨིན་ཇི་ནི་ཡརསི། There are no engineers and finance officers in the local government. When the local government is entrusted with a huge budget to implement developmental activities, there is a lack of human resources to work on projects. མ་དངུལ་ཨ་ནེམ་ཅིག་ད་མི་སེར་ལུ་ཕན་ཐོགས་སྦེ་གོང་འཕེལ་གྱི་ལས་ནང་ལུ་ལཱ་བཀོལ་ཟེར་གནངམ་ད་ལུ་ད་ལཱ་བཀོལ་ནི་གི་དོན་ལུ་ངོ་མ་ཁག་ཆེ་བའི་གི་མི་སྟོབས་འདི་མིན་འདུག་ལགས། He added that some gewogs face a shortage of female nurses, while others face a shortage of teachers and agriculture and livestock extension officers. Moreover, Lhakpa Tshering Tamang, the chairperson of the Good Governance Committee, said the upcoming session will also discuss the functioning of cluster engineering and account services in districts. ང་བཅས་ལུ་ཏེ་ཞབས་ཏོག་དང་ཚུ་དུས་ཚོད་ནང་ཐོབ་པས་ཧེ་མ་འབད་བ་ཅིན། ཏེ་ད་ལྟོ་འབདཝ་ད་ལུ། People say they used to get services on time in the past. However, now they question if it is because the lack of engineers or finances, or is it because of civil servants leaving the country. So, cluster services have become slightly inconvenient for now. ཁོང་ཚུ་གིས་དྲི་བ་བཀོདཔ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཀ་ལཱསི་ཊར་འདི་ཏེ་ཨ་ཙི་ཙི་སྟབས་ར་མ་བདེ་བས། The session is also expected to discuss on crop and livestock insurance system, water source management and protection, and issues related to the Pay Structure Reform Act 2022. It will also deliberate on the National Assembly Amendment Bill of Bhutan 2024, report on the draft 13th Five-Year Plan, Impeachment Procedure Bill of Bhutan 2024, review report of Annual Audit Report 2022 to 2023, and Air Services Agreement between the Royal Government of Bhutan and State of Kuwait, among others. The Prime Minister will also present the State of the Nation report, including legislative plans and priorities of the government during the joint sitting of the Parliament. The first session of the fourth Parliament is scheduled to begin on Sunday. Kinzang Lhaden, BBS News. Despite undergoing several rounds of maintenance, the Pemaling Gewog Center Road in Samtse remains in a deteriorated state. This is posing significant challenges for the 300 plus households in the Norgyeling and Chusselgang Chiwogs who depend on it for daily needs and emergency access. The road, which is over 4 kilometers long, was maintained only a few years ago. However, it is already showing severe signs of wear and tear. The entire stretch's blacktop and cement layers have eroded, creating numerous large potholes. While small vehicles can still navigate the road, they do so with great caution and difficulty, complicating life for the residents who rely on it. यता बस्ने सर, बाटो राम्रो भए त राम्रै हो नि सर, बाटो खत्तम भएर सर, अन्त। It would be better if we had a good road in our village. Today, most vehicle owners, especially those who drive small cars, refuse to visit our villages because the road's poor condition damages their cars. This makes it difficult for us to get vehicles in times of need. Although the road has undergone several maintenance efforts, we have yet to see any real benefits. त त्यही सालैपछि काम गर्दा नि सर, त्यो बाटो कहिले राम्रो नहुँदो रहेछ। གཱ་རི་ཆུང་ཀུ་འདི་ཚུ་འགྱོ་ནི་འདི་འགྱོ་ཐེབས་པས་ལགས། ཏེ་ཨིན་Small cars can travel on the road, but it is risky. Nowadays, I mostly see heavy vehicles using this road. Even my friends with small cars avoid coming here, thinking the road would damage their cars. ལཱ་ཁག་ར་རྐྱབ་མས་ཟེར་ཞུ་ནི། बाटोहरू अब बनाएको एक साल नभई। The road seems to get easily damaged despite the maintenance. It's a nightmare for small vehicles traveling on this road. This road also leads us to the primary health center, making it very difficult to find a car in times of emergency. The road needs to be restored. Walls and proper drainage system have to be built to minimize the damage caused by the monsoon. राम्रो भइदियो भने चाहिँ हुन्थ्यो होला भनेर। The Pemaling Gewog administration cited the high gradient of the road as a major reason for its rapid deterioration despite maintenance efforts. The Gewog explained that the road was constructed on a steep slope because some villages along the route initially refused to give their land for the project. Moreover, recent delays in further maintenance were due to the construction of GSB on two farm roads within the Chiwogs. Heavy vehicles constantly using the road during this project made it impractical to carry out repairs at that time. However, now that these projects are complete, the Gewog plans to resume maintenance work on the road soon. Constructed in 2006 with a budget of 900,000 ngultrum, the Pemaling GC road has long been a crucial lifeline for the community. For Passang Dorji in Samtse, Namgay Dem, BBS News. Reigning champions Paro FC showed their ruthlessness and attacking flair, humbling host Tensung FC 8-0 in the BOB Bhutan Premier League match played at the MTC ground in Wangdue Phodrang today. The champions were already 2-0 up at half-time. They added six more in the second half, with centre forward Evans Asante firing home in the added time to complete his hat-trick. The win takes the Tigers to the top of the league, 1 point ahead of rivals Thimphu City FC. The next match will be played on Thursday between Samtse FC and Daga United in Samtse. In India, as vote counting in the general election nears completion, Modi's Bharatiya Janata Party, BJP-led alliance, the National Democratic Alliance, is winning, but surprisingly with narrow majority. Two key regional allies in the National Democratic Alliance endorsed Narendra Modi as the next prime minister. The Telugu Desam Party and Janata Dal United said their pre-poll alliance with BJP was intact and they would form the next government. The opposition alliance, the India Alliance, led by Rahul Gandhi's Congress Party, appeared to far outperform expectations, leading in just over 230 seats. There are 543 directly elected seats in the Indian National Assembly called the Lok Sabha. Nearly a billion people were registered to vote, of which 642 million turned up. The elections, which ended last Saturday, were held in seven phases and took over 6 weeks. Recap of the headlines. His Royal Highness Gyaltsab graces opening of Gyalpozhing Karjar Throm. New visa processing system to reduce application time. And with vote counting in India nearing completion, Narendra Modi poised to become Prime Minister for third term. In the weather updates from the NCHM, mostly cloudy to cloudy weather with light rain is expected over the country, with moderate rainfall over the isolated places of southern and southeastern parts of the country for the next 3 days. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The College of Science and Technology announces vacancies for three lab technicians, one plumber and one gardener and one sweeper. Interested candidates meeting the criteria may apply to the college within 21st of June 2024. For more details, please contact Administrative Officer at 17303697 or Administrative Assistant at 17755313, or you may log on to www.cst.edu.bt. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the Traffic Police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and Traffic Police for general road safety and effective traffic management. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more details. Kuzuzangpo la, here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats, with insights from leading experts and environmentalists on 4th June at 6 p.m. The SHIFT campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about SHIFT, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Tsipjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ཏེ་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honeybees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The College of Science and Technology announces vacancies for three lab technicians, one plumber and one gardener and one sweeper. Interested candidates meeting the criteria may apply to the college within 21st of June 2024. For more details, please contact Administrative Officer at 17303697 or Administrative Assistant at 17755313, or you may log on to www.cst.edu.bt. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the traffic police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and traffic police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. Kuzuzangpo La, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance Wotaikha Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Kuzuzangpo, you're watching the BBS News with me, Kulauti Guragai. In the headlines. His Royal Highness Gyaltsab graces opening of Gyalpozhing Karchoe Dome. New visa processing system to reduce application time. And with vote counting in India nearing completion, Narendra Modi poised to become Prime Minister for third term. Commemorating the 34th birthday of Her Majesty Gyaltsuen Jetsun Pema Wangchuck, His Royal Highness Gyaltshab Jigme Dorji Wangchuck inaugurated the Karjiang Dhrom in Gyalposhing of Mongar today. It is the first Karjiang Dhrom in the East. The Karjiang Dhrom is located at the heart of the Gyalposhing town. It comprises of five structures, including food and drink stalls, an entertainment stage, and two other open stalls. His Royal Highness the Gyaltshab visited the Dhrom and interacted with the people. Besides recreation, the Karjiang Dhrom will provide a space for the farmers to sell their local produce. The opening of the Karjiang Dhrom will benefit us. Without a facility like this, our vegetables used to get damaged in the sun and rain. We are grateful to have a Dhrom like this. ཨ་ནི་དཀར་ཇ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ཨ་ནི་བཟུམ་སྦེ་གཟིགས་གནང་སྟེ་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། To mark the Karjiang Dhrom opening, public and students from nearby schools performed cultural program and offered tshogchang. Towards the evening, entertainment program was also showcased on the newly completed stage. The office of His Royal Highness the Gyaltshab constructed the Karjiang Dhrom upon royal command. For Sonam Dargay in Mongar, this is Sherab Dorji, BBS News. In Thimphu, to commemorate the 34th birthday of Her Majesty the Gyaltsuen, the Bhutan Red Cross Society held a blood donation camp today. The blood donation was organized to solve the blood shortage faced by the National Referral Hospital's blood bank. More than 200 blood donors came forward to donate blood. The event was held in partnership with His Majesty's Secretariat. According to the National Referral Hospital's blood bank unit, patients from across the country get referred to the hospital, resulting in shortage of blood sometime. The hospital transfuses the blood to patients with chronic illnesses such as cancer, kidney failure, liver problem, and those injured in road accidents. The National Referral Hospital is currently facing blood shortage of O group. Being the National Referral Hospital, we get patients from all over, all the hospitals referred to us. So we have to have good stocks at the National Referral Hospital blood bank. But sometimes it so happens that some particular blood group, patients requiring that particular group, like say for example O group, are many. So in that case, then we have to transfuse many units and then the stocks goes down. The Bhutan Red Cross Society's blood donation camp was organized at Clock Tower in Thimphu. I have been donating blood for the last 3 years and I donated four times, and I am donating blood believing it will benefit other people. This is my first time donating blood. I'm doing it as this will help individuals in need of blood. Moreover, excess blood in one's body leads to health complications. So donating blood will not only save other lives, but also keep the donor healthy. སྲོག་སྐྱབས་འབད་ནི་ལུ་ཡང་ཕན་པས། ཏེ་རང་གི་གཟུགས་ཁམས་ཡང་སྒྲིང་སྒྲིང་སྦེ་བཞག་ནི་ལུ་ཕན་པས་པ་ལགས། ད་རེས་ཀྱི་ཉིནམ་འདི་ཁ་ལུ་འདི་སྤྱིར་ང་བཅས་ཀྱི། Generally, the Red Cross Society in all 22 branches in the country are celebrating the birthday of Her Majesty the Gyaltsuen, the President of the Bhutan Red Cross Society. And in terms of blood donation, it is only done here in the capital. We will soon be conducting a mass blood group checking in the country, as majority of the people do not know their blood group. ཁྲག་གི་དབྱེ་རིམ་མ་མཁྱེན་མི་འདི་ཚུ་ལུ་ད་ཨ་ནི་བརྟག་དཔྱད་འབད་ནིའི་ལས་རིམ་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། A series of programs such as waste management, advocacy on Bhutan Red Cross Society, and planting of tree saplings were carried out across the country to commemorate the birthday of Her Majesty the Gyaltsuen. This is Tashi Dekar for BBS News. Tourists visiting Bhutan can now expect an easier and more convenient visa application process. The Department of Immigration of the Home Affairs Ministry has developed a new visa application system. The system was launched today. It is targeted towards providing efficient and effective visa processing services for tourists. Tourists and tour operators can use the enhanced visa application system starting today. The system is intended to streamline immigration services for a seamless and reduced visa application time. It will, however, not make much difference in the visa processing time, which takes up to 5 working days. རྒྱལ་ཁབ་ནང་ལུ་ ལྟ་བཤལ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་པས་དེ་སྦེ་མཇལ་ཡི། Tourism is vital for our country. Therefore, the system was developed to make visa application process easier for tourists. The new system shortens the processing time. It has lots of benefits and is developed in a way that anyone can use it. ལག་ལེན་འཐབ་སྟེ་ར་འབད་དེ་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་དེ་སྦེ་དགོ་པས་ཟེར། The new system has key features such as an automated application process, tracking the status of an application, and easier refund processes. གཅིག་འདི་ང་བཅས་ཨོ་ཊོ་མེ་ཤཱན་ལགས། ཏེ་ང་བཅས་ཀྱི་ལམ་ཡིག་པཱསི་པོརཊ་འདི་ང་བཅས་ཀྱི་ One of the features of the new system is the auto updation of personal information from the passport to the visa form. Another one is the automation of the SDF refund process. In the old system, to get a refund for a tourist, tour operators had to personally visit our office. Now, they can get the refund online through the system. རྐང་ཐུག་བཙུགས་སྦེ་ར་ཏེ་ནཱ་ང་བཅས་ཡིག་ཚང་ནང་ལུ་ཁོང་ནཱ་བྱོན་དགོ་ཟེར་ཞུ་ནི་ལགས། He added that until the users get acquainted with the new system, the old system will be in use till the end of this month. According to the Department of Immigration, the system is aligned with the government's vision of increasing tourist arrivals to 300,000 or more annually. This is Deki Lhazom for BBS News. As part of the students' projects, the Gyalpozhing College of Information Technology in Thimphu has developed 39 mobile applications and web-based services. They were displayed during the third project showcase event yesterday. From AI-powered Bhutanese Sign Language to voice interpretation to improving efficiency for recruitment of youth in Gyalsung and easing manual parking fee collections, students presented different kinds of ICT solutions to address real-life social issues. Gestify, an AI-powered Bhutan Sign Language to text and voice interpreter, is one of the projects. Kuzuzangpo. The mobile application Gestify, which is in the developing stage, provides voice interpretation and text in just one word of the sign language shown in front of the mobile phone's camera. Once it is fully developed, it will have voice interpretation and text in sentences. The app developer said that it can become comprehensive if they are able to get all the Bhutanese sign language from sign language interpreters. We have an AI model named GRU model, and this model is very similar to the human being. So main goal or objectives of our project is to enable the deaf person to talk or interact, to let those people who have hearing and speaking impairment to express their feelings with us. And then the main focus of our project is to express their feelings while they visit the hospital, because in Bhutan currently we don't have any hospital that is solely dedicated to those people who use sign language, so that they can express their pain point and they get treatment as per their needs. Likewise, Gyalsung Smart Allocation Systems and Parking.bt are among the projects which is expected to resolve social issues through ICT. Gyalsung Smart Allocation System is a system that we have built by inventing a smart algorithm to ensure that youths that are enrolled in Gyalsung is being allocated in the four different academies. We have taken in certain special criteria from the Gyalsung headquarter, which includes the skilling preferences, the capacity of the academy, as well as the diversity intake. The main aim of this application is to enhance the parking system in Bhutan and to improve the fee collection monitoring system. In current system, there's a lot of challenges where there's a loss of revenue, like, financial loss due to the harsh weather, where the bad weather negatively impacts the parking fee collector performance. And there's some issue reported that there are some drivers are verbally or physically abusing the parking fee collectors, claiming that they park only for the lesser duration. The significance of this project showcase is not only to showcase what our students have done for this semester or what work they have achieved, but also to give our students the real life experience of working with clients, working with industry projects, and solving real world problems for industries and our community and our nation, and coming up with tech solutions for these problems that our nation faces. Besides these, the third year and final year students have developed mobile applications and web-based services for the National Land Commission, hotels, and a few ministries and agencies. For Sonam Dendup, this is Sherab Dorji, BBS News. The Tsirang police detained two suspects for allegedly stealing two donation boxes with cash from a Hindu mandir located below Damphu Central School. The incident happened on Sunday night. The exact amount of cash in the boxes is not known. According to sources, a prayer ceremony was organized in the temple on the same day and devotees had left by 10 PM. The sources said a nearby resident found the donation boxes outside the mandir the next morning. The case is being investigated. More than a decade ago, close to 30 individuals working across different fields came together for a common cause, to give back to the community through voluntary service. They formed the Rotary Club of Thimphu, which prioritizes health, education, and agriculture. Since the club's inception in 2012, they supported over 100 projects worth more than 400 million ngultrum. To seek support from their international partners, the club held the Bhutan Rotary Conference in the capital. Over 30 international Rotarians from Nepal, Australia, the UK and Belgium attended the three-day conference, which ended yesterday. The Rotary Club of Thimphu is one of the 46,000 Rotary clubs worldwide. It has 28 members working voluntarily on projects as of today. According to Tsering Rinzing, the club's president, among many projects the club support, including building toilet and providing drinking water supply to schools, have brought about positive changes in the community. The club has built toilets for around 95 households in Bongo and Ketokha in Chukha and supplied drinking water to schools. For Bhutan, what Rotary means is helping the community who are in need, especially the needy communities who are not getting help from anywhere. And government does so much, but then how much it can cover? So wherever there are gaps, we try to cover up and assist the government in helping the needs of the community. Similarly, he added that providing sky hydrant water filters in schools, which the club considers one of its signature projects, has been impactful. We are supplying to the different schools. We have covered about 136 schools, as you saw in the presentation. That has made a very significant impact. Because of that, the school children are not getting sick. Attendance is much more. Lot of people are going to schools, and it has made a huge impact. The Rotary Club Thimphu was established after Jaya Rajya Lakshmi Shah, the foundation sponsor, got the permission from the Rotary International. I think the project, that is the community service project, has been very well done. Today we heard all the projects. Well, it is drinking water for the children. You know, we do look after the children. Then, of course, we have health. We can see doctor also was very good in getting the equipments through the help of Rotary. So we can do much more than what we have done. Prime Minister Tshering Tobden also addressed the first day of the conference. As we move forward, there's a lot to do together. But more than just development projects, which are important, please focus on the circular nature of your mission to promote international goodwill, friendship, and peace. The club has also supported Changangkha Middle Secondary School in Thimphu to install ramps worth 20,000 US dollars for special needs students. Discussing on future collaborations, the club shared its plan on building toilets worth 12,000 US dollars for students with special needs at Changangkha Middle Secondary School. The supply of supplementary cath lab equipment for the heart center at the National Referral Hospital and providing sky hydrant water filters to government schools are also in the pipeline. Furthermore, the club has also received a proposal from a reforestation group which plans to plant trees destroyed by fire in Kuensel Phodrang. They have nursery, but they don't have enough water to irrigate the forest and keep the trees alive. So they have also requested for irrigation supply, but the thing is there is no water source. Initially, they asked for water tanker, which is not sustainable. So we are planning to support with bringing about 3 kilometers water pipe from up on the way to Pumla So we are working on raising that fund from Rotary members and Rotary clubs as a global grant. The establishment of the Rotary Club of Thimphu was initiated and sponsored by the Royal Government of Bhutan. Rotary is a global network of 1.4 million individuals who believe in shared responsibility and take action to address persistent world issues. Devika Pradhan for BBS News. Issues related to the lack of human resources in the local government are expected to be discussed in the upcoming National Assembly session. Concerns regarding local governments being unable to fully implement developmental activities due to lack of human resources have been raised to the members of parliament. The Deputy Speaker shared this during a press conference today ahead of the first session of the fourth parliament. Deputy Speaker of the National Assembly Sangay Khandu said several issues have come through the Dzongkhag Tshogdus across the country, while some were raised by the members of parliament concerned about their respective constituencies. Among several issues raised, one of the issues that caught the attention of the MPs is the shortage of human resources in the local government. ས་གནས་གཞུང་ནང་ལས་ཕར་དམ་ཅིག་བཟོ་རིག་པ་མིན་འདུག་ལགས། ཨིན་ཇི་ནི་ཡརསི། There are no engineers and finance officers in the local government. When the local government is entrusted with a huge budget to implement developmental activities, there is a lack of human resources to work on projects. མ་དངུལ་ཨ་ནེམ་ཅིག་ད་མི་སེར་ལུ་ཕན་ཐོགས་སྦེ་གོང་འཕེལ་གྱི་ལས་ནང་ལུ་ལཱ་བཀོལ་ཟེར་གནངམ་ད་ལུ་ད་ལཱ་བཀོལ་ནི་གི་དོན་ལུ་ངོ་མ་ཁག་ཆེ་བའི་གི་མི་སྟོབས་འདི་མིན་འདུག་ལགས། He added that some gewogs face a shortage of female nurses, while others face a shortage of teachers and agriculture and livestock extension officers. Moreover, Lhakpa Tshering Tamang, the chairperson of the Good Governance Committee, said the upcoming session will also discuss the functioning of cluster engineering and account services in districts. ང་བཅས་ལུ་ཏེ་ཞབས་ཏོག་དང་ཚུ་དུས་ཚོད་ནང་ཐོབ་པས་ཧེ་མ་འབད་བ་ཅིན། ཏེ་ད་ལྟོ་འབདཝ་ད་ལུ། People say they used to get services on time in the past. However, now they question if it is because the lack of engineers or finances, or is it because of civil servants leaving the country. So, cluster services have become slightly inconvenient for now. ཁོང་ཚུ་གིས་དྲི་བ་བཀོདཔ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཀ་ལཱསི་ཊར་འདི་ཏེ་ཨ་ཙི་ཙི་སྟབས་ར་མ་བདེ་བས། The session is also expected to discuss on crop and livestock insurance system, water source management and protection, and issues related to the Pay Structure Reform Act 2022. It will also deliberate on the National Assembly Amendment Bill of Bhutan 2024, report on the draft 13th Five-Year Plan, Impeachment Procedure Bill of Bhutan 2024, Review Report of Annual Audit Report 2022 to 2023, and Air Services Agreement between the Royal Government of Bhutan and State of Kuwait, among others. The Prime Minister will also present the State of the Nation report, including legislative plans and priorities of the government during the joint sitting of the Parliament. The first session of the fourth Parliament is scheduled to begin on Sunday. Kinzang Lhaden, BBS News. Despite undergoing several rounds of maintenance, the Pemaling Gewog Center Road in Samtse remains in a deteriorated state. This is posing significant challenges for the 300 plus households in the Norgyeling and Chusselgang Chiwogs who depend on it for daily needs and emergency access. The road, which is over 4 kilometers long, was maintained only a few years ago. However, it is already showing severe signs of wear and tear. The entire stretch's blacktop and cement layers have eroded, creating numerous large potholes. While small vehicles can still navigate the road, they do so with great caution and difficulty, complicating life for the residents who rely on it. यता बस्ने सर, बाटो राम्रो भए त राम्रै हो नि सर, बाटो खत्तम भएर सर, अन्त। It would be better if we had a good road in our village. Today, most vehicle owners, especially those who drive small cars, refuse to visit our villages because the road's poor condition damages their cars. This makes it difficult for us to get vehicles in times of need. Although the road has undergone several maintenance efforts, we have yet to see any real benefits. त त्यही सालै पछि काम गर्दा नि सर, त्यो बाटो कहिले राम्रो नहुँदो रहेछ। ག་རི་ཆུང་ཀུ་འདི་ཚུ་འགྱོ་ནི་འདི་འགྱོ་ཐེབས་པས་ལགས། ཏེ་ཨིན་དེ་ Small cars can travel on the road, but it is risky. Nowadays, I mostly see heavy vehicles using this road. Even my friends with small cars avoid coming here, thinking the road would damage their cars. ལ་ཁ་ར་རྐྱབ་མས་ཟེར་ཞུ་ནི། बाटोहरू अब बनाएको एक साल नभई। The road seems to get easily damaged despite the maintenance. It's a nightmare for small vehicles traveling on this road. This road also leads us to the primary health center, making it very difficult to find a car in times of emergency. The road needs to be restored. Walls and proper drainage system have to be built to minimize the damage caused by the monsoon. राम्रो भइदियो भने चाहिँ हुन्थ्यो होला भनेर। The Pemaling Gewog administration cited the high gradient of the road as a major reason for its rapid deterioration despite maintenance efforts. The Gewog explained that the road was constructed on a steep slope because some villages along the route initially refused to give their land for the project. Moreover, recent delays in further maintenance were due to the construction of GSB on two farm roads within the Chiwogs. Heavy vehicles constantly using the road during this project made it impractical to carry out repairs at that time. However, now that these projects are complete, the Gewog plans to resume maintenance work on the road soon. Constructed in 2006 with a budget of 900,000 ngultrum, the Pemaling GC road has long been a crucial lifeline for the community. For Passang Dorji in Samtse, Namgay Dem, BBS News. Reigning champions Paro FC showed their ruthlessness and attacking flair, humbling host Tensung FC 8-0 in the BOB Bhutan Premier League match played at the MTC ground in Wangdue Phodrang today. The champions were already 2-0 up at half-time. They added six more in the second half, with centre forward Evans Asante firing home in the added time to complete his hat-trick. The win takes the Tigers to the top of the league, 1 point ahead of rivals Thimphu City FC. The next match will be played on Thursday between Samtse FC and Daga United in Samtse. In India, as vote counting in the general election nears completion, Modi's Bharatiya Janata Party, BJP-led alliance, the National Democratic Alliance, is winning, but surprisingly with narrow majority. Two key regional allies in the National Democratic Alliance endorsed Narendra Modi as the next prime minister. The Telugu Desam Party and Janata Dal United said their pre-poll alliance with BJP was intact and they would form the next government. The opposition alliance, the India Alliance, led by Rahul Gandhi's Congress Party, appeared to far outperform expectations, leading in just over 230 seats. There are 543 directly elected seats in the Indian National Assembly called the Lok Sabha. Nearly a billion people were registered to vote, of which 642 million turned up. The elections, which ended last Saturday, were held in seven phases and took over 6 weeks. Recap of the headlines. His Royal Highness Gyaltsab graces opening of Gyalpozhing Khakchang Drom. New visa processing system to reduce application time. And with vote counting in India nearing completion, Narendra Modi poised to become Prime Minister for third term. In the weather updates from the NCHM, mostly cloudy to cloudy weather with light rain is expected over the country, with moderate rainfall over the isolated places of southern and southeastern parts of the country for the next 3 days. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The College of Science and Technology announces vacancies for three lab technicians, one plumber and one gardener and one sweeper. Interested candidates meeting the criteria may apply to the college within 21st of June 2024. For more details, please contact Administrative Officer at 17303697 or Administrative Assistant at 17755313, or you may log on to www.cst.edu.bt. The Drukair Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the Traffic Police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and Traffic Police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. Kuzuzangpo La, here's what's coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Tsipjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तो चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The College of Science and Technology announces vacancies for three lab technicians, one plumber and one gardener and one sweeper. Interested candidates meeting the criteria may apply to the college within 21st of June 2024. For more details, please contact Administrative Officer at 17303697 or Administrative Assistant at 17755313, or you may log on to www.cst.edu.bt. The Drukair Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the Traffic Police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and Traffic Police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. Kuzambola, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance wo Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. རྩ་ཚན་བདུན་པ་གཞི་རྟེན་ཐོབ་དབང་། དང་པ་མི་ངོ་ཆ་མཉམ་ལུ་ཚེ་སྲོག་དང་སྡོད་དབང་རང་སོའི་སྡོད་སྲུང་གི་ཐོབ་དབང་ཡོད་པའི་ཁར་ཁྲིམས་ཀྱིས་རིམ་གྱིས་པ་དང་འཁྲིལ་ཏེ་མ་གཏོགས་ཐོབ་དབང་འདི་ཚུ་ལས་འབྲལ་ཐབས་བྲི་ནི་མེད། གཉིས་པ་འབྲུག་པའི་མི་སེར་ཅིག་ལུ་ཁ་སླབ་དང་བསམ་འཆར་གསལ་སྟོན་འབད་ནི་ཚུ་གི་སྡོད་དབང་ལུ་ཐོབ་དབང་ཡོད། གསུམ་པ་འབྲུག་